ད་ལོག་སྟེ་གི་སྦེ་ར་ད་ང་བཅས་ཀྱིས་ད་ད་ཅི་གི་འཕྲོ་མཐུད་དེ་གི་སྦེ་ད་ནཱ་ལས་ཕར་ང་བཅས་ཀྱི་ད་ལྟོ་གི་ལས་རིམ་དབྱེ་ཁག་གསུམ་གྱི་ནང་ལས་གཉིས་པ་གི་འདི་ནང་ལུ་ད་ངོ་ཚབ་བཞི་ལུ་གོ་སྐབས་འདྲ་མཉམ་སྦེ་སྐར་མ་30 30གི་གསལ་བཤད་ཀྱི་གོ་སྐབས་ཕུལ་མི་གི་འདི་ནང་ལུ་ད་དོ་རུང་ར་ང་ར་གི་ཁ་ཐུག་ལས་ད་ང་བཅས་ར་ཕར་ལས་ཞིབ་འཚོལ་འབད་དེ་གི་སྦེ་དྲི་བ་ཏེ་ནཱ་གནང་བཞག་སྟེ་ཡོད་མི་ང་བཅས་ར་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་ད་ཅི་འཛོམས་ས་ལུ་ཁ་ཕྱེ་མི་འདི་གི་གོ་སྐབས་ད་གོ་རིམ་དང་འཁྲིལ་ཏེ་གི་སྦེ་འབདཝ་ད་ཀུན་མཉམ་ཚོགས་པ་ལུ་ལགས། ཨང་གཅིག་གསུང་གནང་ཤིག་ལགས། ཨང་བཞི་པ་ཨིན་པས་ལགས། ཨང་བཞི་པ། ད་རྩ་དོན་དང་དོན་ཚན་ཟེར་ཡོད་པའི་རྩ་དོན་འདི་མི་མང་སྐྱེལ་འདྲེན་གྱི་ལམ་ལུགས་ཟེར་བཞག་སྟེ་ཡོད་པ་ལགས། ང་བཅས་ཡར་གྱི་རྩ་དོན་འདི་ད་མར་གྱི་དོན་ཚན་འདི་བཞི་ཡོད་མི་གི་ནང་ལས་ད་ལྟོ་ཨང་བཞི་པ་འདི་ཀུན་མཉམ་ཚོགས་པ་གིས་ཐོན་ནུག། འདི་ནང་ལུ་མི་མང་སྐྱེལ་འདྲེན་གྱི་སྲིད་བྱུས་ཨིན་མས་ལགས། ད་ཨ་ནི་མི་མང་སྐྱེལ་འདྲེན་གྱི་སྲིད་བྱུས་ཀྱི་ཐད་ཁར་ལྷོདཔ་ད་གི་འདི་ཁྱོད་རའི་ཁ་ཐུག་ལས་གསལ་བཤད་ཕུལ་གནང་ཤིག་ལགས། ལགས། ཏེ་ད་ལྟོ་འབད་བ་ཅིན་ང་བཅས་ཀྱི་མི་མང་སྐྱེལ་འདྲེན་གྱི་སྲིད་བྱུས་འདི་མིན་འདུག་ཟེར་ཞུ་གེ་ལགས། ད་མི་མང་སྐྱེལ་འདྲེན་གྱི་སྲིད་བྱུས་ནང་ལུ་ག་ཅི་ར་ཚུདཔ་སྨོ་ཟེར་བ་ཅིན་ཏེ་འགྲུལ་འཁོར་གྱི་ལམ་ཚུད་འོང་ལགས། འགྲུལ་འཁོར་ལས་ཨ་ནི་ལམ་ལས་བརྟེན་ཏེ་གི་སྦེ་ཏེ་དེ་ལས་གནམ་གྲུ་ཐོག་ཁར་དེ་ལས་རེ་ལི་གི་ལམ་ཡོདཔ་ཡོད་པ་ཅིན་དེ་ལས་ལ་ལུ་ཅིག་ཆུ་གི་ཆུ་ལེགས་ཤོམ་ཡོད་པ་ཅིན་ཏེ་ཆུ་གིས་འབད་དེ་ཏེ་མི་འདི་ནཱ་ལས་ཕར་བསྐྱལ་ནི་གི་ཏེ་ཨ་ནི་བཟུམ་གྱི་སྲིད་བྱུས་ཡོད་པ་ཅིན་ཏེ་ང་བཅས་ཀྱི་དཀའ་ངལ་འདི་སྐྱེལ་འདྲེན་གྱི་དཀའ་ངལ་འདི་སེལ་ཚུགས་ཟེར་ཞུ་དོ་ལགས། ད་ལྟོ་ཕྱག་ལཱ་མཛད་པའི་སྒང་ལས་ཏེ་སྲིད་བྱུས་ར་མེད་པ་ཅིན་དེ་ལས་ཏེ་ནག་དུང་གི་ནང་ལུ་ཕྱག་ལཱ་མཛད་དོ་བཟུམ་ཅིག་ཨིན་ཟེར་ཞུ་དོ་ལགས། ད་འདི་འབདཝ་ལས་བརྟེན་ཏེ་ད་ལྟོ་ང་བཅས་ནཱ་སྐྱེལ་འདྲེན་གྱི་དཀའ་ངལ་ཐོན་མི་འདི་མང་ཤོས་ར་རླུང་ཁར་མ་ཤོང་མི་གི་དཀའ་ངལ་འདི་ཐིམ་ཕུག་ལུ་ཨིན་མས་ལགས། ད་ཐིམ་ཕུག་ལུ་འབད་བ་ཅིན་ད་ཟི་བྲ་ཀོརོ་སིང་གི་གནམ་མེད་ས་མེད་ཀྱི་དཀའ་ངལ་བྱིན་དོ་ལགས། ཏེ་ག་ཅི་འབད་ནི་མ་ཤེས་པར། ཏེ་མི་ཅིག་འོང་སྟེ་འབད་རུང་ར་ཏེ་ཁོ་ར་གིས་གནམ་མེད་ས་མེད་བདག་དབང་ཡོད་དོ་བཟུམ་སྦེ་ནེམ་འབད་སྒང་ལས་དེ་ལས་ཏེ་ཡང་གནམ་མེད་ས་མེད་ཕར་འགྱོཝ་མས། ཏེ་འདི་ཚུ་ཐོན་དགོ་མི་འདི་གཙོ་བོ་ར་སྐྱེལ་འདྲེན་གྱི་སྲིད་བྱུས་མེད་ནི་འདི་གིས་ཨིན་ཟེར་ཞུ་དོ་ལགས། ད་སྐྱེལ་འདྲེན་གྱི་སྲིད་བྱུས་ཡོད་པ་ཅིན་ལམ་གྱི་འོག་ལས་མར་བཙུགས་དགོཔ་འོང་མི་འགྱོ་ས་ལགས། ཡར་ཟམ་རྐྱབ་སྟེ་གི་སྦེ་ཐོག་ཁ་ལས་ཕར་འགྱོ་དགོཔ་འོང་ཟེར་ཞུ་དོ། ཏེ་ཨ་ནི་འབད་ནི་འདི་གིས་ཏེ་སྐྱེལ་འདྲེན་གྱི་སྲིད་བྱུས་འདི་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། ད་གསལ་བཤད་ཀྱི་མཇུག་འདི་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཨང་དང་དོན་ཚན་འདི་གསུང་གནང་ཤིག་ལགས། ཨང་གསུམ་པ་ཨིན་མས་ལགས། ཨང་གསུམ་པ་འདི་མི་མང་སྐྱེལ་འདྲེན་དང་རྐང་འཁོར་གྱི་ལམ་ཚུ་གོང་འཕེལ་གཏང་དགོཔ་ཟེར་མས་ལགས། མི་མང་སྐྱེལ་འདྲེན་དང་རྐང་འཁོར་གྱི་ལམ་འདི་ཚུ་གོང་འཕེལ་གཏང་དགོཔ། གནད་དོན་ཨ་ནི་གི་ཐོག་ཁར་ནཱ་ལས་གསལ་བཤད་གནང་བཀའ་དྲིན་ཆེ་གནང་། ལགས་སོ་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་སྣུམ་འཁོར་མ་ཤོང་པའི་གི་དཀའ་ངལ་སེལ་དགོ་པ་ཅིན་ཏེ་མི་མང་གི་སྐྱེལ་འདྲེན་འདི་མ་པ་ལས་ར་ཏེ་འདི་གཙོ་བོ་བསྟེན་དགོ་ཟེར་ཞུ་དོ་ལགས། ད་ང་བཅས་ཕྱི་རྒྱལ་ལས་ཕར་འགྱོ་སྦེ་འབདཝ་ད་ལུ་མང་ཤོས་ཅིག་གིས་རང་གི་སྣུམ་འཁོར་བདའ་ནི་གི་འདི་སྤྲོ་བ་མི་སྐྱེ་ལགས། ག་ཅི་སྦེ་ཟེར་བ་ཅིན་མི་མང་སྐྱེལ་འདྲེན་འགྱོ་ཡང་འགྱོ། དེ་ལུ་ཉེན་སྲུང་ཡང་ཡོད། སྟབས་ཡང་བདེ་སྦེ། དེ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་མང་གི་སྐྱེལ་འདྲེན་འདི་བཙུགས་ཏེ་འབད་རུང་ཡང་ནང་ན་འཛུལ་རུང་ཡང་ཏེ་བདེ་ཏོག་ཏོ་ཅིག་མེད། དུས་ཚོད་ཁར་ལྷོད་མ་ཚུགས། ཏེ་ཞབས་ཏོག་འདི་ཚུ་སྤུས་ཚད་དང་ལྡནམ་སྦེ་མེདཔ་ལས་བརྟེན་ཏེ་གིས་སྦེ་ཏེ་མི་རང་རང་སོ་སོ་གི་མི་མང་གི་སྐྱེལ་འདྲེན་བཀལ་བ་འདི་ག་འགྱོ་ས་རང་གི་སྐྱེལ་འདྲེན་འདི་ར་དགའ་སྦེ་རང་གི་སྣུམ་འཁོར་འདི་ར་བདའ་ནི་འདི་བཀལ་མི་འདི་མི་མང་གི་ང་བཅས་ར་གི་སྣུམ་འཁོར་ཡོད་མི་འདི་ཚུ་གིས་སྤྲོ་བ་བསྐྱེད་དེ་སྦེ་འགྱོཝ་མེན་པར་ཏེ་བྱ་ཐབས་ར་མེད་པར་སྦེ་ཏེ་འདི་སྦེ་བདའ་དགོ་མནོ་སྟེ་སྦེ་བདའཝ་མེན་པར་སྟབས་མ་བདེ་བར་བདའཝ་ཨིན། འདི་ད་ལྟོ་ཏེ་ཀུན་མཉམ་གྱིས་འབད་དོ་བཟུམ་སྦེ་ང་བཅས་ར་གི་རྒྱལ་ཁབ་ནང་ལུ་མི་མང་གི་ཏེ་སྲིད་བྱུས་འདི་མི་མང་སྐྱེལ་འདྲེན་གྱི་སྲིད་བྱུས་འདི་ལེགས་ཤོམ་སྦེ་བརྩམ་སྦེ་འབད་དགོཔ་འདི་འདི་ཡོད་ཟེར། འདི་ད་མ་པ་ང་བཅས་ར་ཁས་བླངས་ནང་ཚུད་དེ་ཡོད་ལགས། དེ་ལས་འདི་བཟུམ་སྦེ་རྐང་འཁོར་ཏེ་བའིཀ་ཨིན་མས། ཏེ་བའིཀ་དང་བའིཀ་ཟེར་བའི་སྒང་ལས་ཏེ་ད་ཨ་ནི་ང་བཅས་ར་འཕྲུལ་ཨིན་ཇིན་མེད་མི་ཏེ་སའི་ཀལ་བཏང་མི་བའིཀ་ཟེར་ཡང་ཡོད། ཨ་ནི་འདི་ཚུ་ནང་འདི་བྱ་ཐབས་མ་བདེཝ་སྦོམ་ཡོད་ལགས། ཐིམ་ཕུག་ལུ་འབད་བ་ཅིན་ད་ལྟོ་ར་འཐུ་མི་དགོ་ག་ཟེར། སྣུམ་འཁོར་འདི་གཏིང་བདའ་སྟེ་ཨ་ནི་སྦེ་འོངམ་མས་ལགས། ང་ཡང་བཏང་འགྱོ་ཡི་ལགས། གཟུགས་ཁམས་ཀྱི་དོན་ལུ་ལགས། རྒྱབ་ཁ་ལས་མི་འོང་རེ་འོང་ཚེ་སྣུམ་འཁོར་འོང་རེ་འོང་ཚེ་ཅིག་གི་རྒྱབ་ཁ་ལས་ཏེ་ང་བཅས་ལུ་ཏེ་པེབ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 ་ཟེར་བཟོ་ནི་མེདཔ་ཅིག་ཧིང་སུབ་ཁ་ཁ་རྩི་ཁ་ཁ་ད་ལྟོ་ར་འཐུ་མི་དགོ་ག་ཟེར། ཏེ་ཨ་ནི་བཟུམ་སྦེ་ཉེན་སྲུང་མེདཔ་ལས་འདི་ཚུ་ལུ་ཡང་གནམ་མེད་ས་མེད་ལེགས་ཤོམ་བཟོ་དགོཔ་ཡོད། མི་གི་གཟུགས་ཁམས་འདི་འདི་སྒྲིང་སྒྲི་སྦེ་བཞག་དགོ་པ་ཅིན་འདི་ཡང་གསོ་བའི་གྲངས་སུ་ར་ཨིན་ལགས། ཏེ་བའིཀ་གི་ ཏེ་ཨ་ནི་མའུན་ཊེན་བའིཀ་ཟེར་སླབ་མས། ཨ་ནི་མ་པ་ཐིམ་ཕུག་གི་ཨ་ནི་ཁྲོམ་གྱི་སྐོར་ར་རྐྱབ་སྟེ་ཡར་ཚལ་མ་ནང་ལས་ཕར་བཟོ་སྟེ་ཡོད། འདི་ཚུ་ཨ་ནི་བཟུམ་སྦེ་ཏེ་སྤྱིར་བཏང་གི་ཏེ་ཨ་ནི་འདི་ཚུ་ལེགས་ཤོམ་སྦེ་བཟོ་བ་ཅིན་འདི་ཡང་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་གསོ་བ་གི་གོང་འཕེལ་ལུ་ཚུད་འོང་ཟེར་ཞུ་དོ་ལགས། ལགས་སོ། ད་ང་བཅས་ཀྱི་གསལ་བཤད་ཀྱི་དུས་ཚོད་འདི་ཨ་ནེམ་ཅིག་སྦེ་ཚང་མི། ད་ནཱ་ལས་ཕར་དྲི་བཀོད་ཀྱི་ལས་རིམ་ལགས། ད་ད་ཅི་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་དྲི་བ་གདམ་ཁ་དང་པ་འདི་རྐྱབ་སྟེ་གིས་སྦེ་མི་མང་སྐྱེལ་འདྲེན་གྱི་ཞབས་ཏོག་དང་དུས་ཚོད་ཚུ་ཡར་དྲག་གཏང་དགོ་ཟེར་མི་འདི་གི་གནད་དོན་གྱི་ཐོག་ལུ་གཞི་བཞག་སྟེ་གསལ་བཤད་ཕུལ། ད་དྲི་བ་འདི་ང་བཅས་ར་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་སྦེ་དེ་ལས་འདི་གི་ཤུལ་བདའ་སྟེ་གིས་སྦེ་གོ་རིམ་སྦེ་ར་འགྱོ་ནི་ལགས། དྲི་བ་གསུང་གནང་ཤིག། ད་དྲི་བ་འདི་ད་ཅི་ཞུ་དོ་བཟུམ་སྦེ་སྐར་མ་1་ལན་འདི་སྐར་མ་2་ལགས། ལགས་སོ། དྲི་བ་འདི་ད་ཅི་གསལ་བཤད་ནང་ལས་ཕུལ་ཡོད་པ་ལགས། ད་ལན་འདི་ནང་ལས་གསུང་གནང་དགོ་ནི་མས་པ། དྲི་བ་ཕར་ལས། ལགས་སོ། སློབ་དཔོན་བསོད་ནམས་རྒྱ་མཚོ་ཁ་ཐུག་ལས་ཏེ་ད་ཅི་ང་བཅས་ཀྱི་མི་ཚུ་སྟབས་བདེ་ཏོག་ཏོ་སྐྱེལ་འདྲེན་བཱས་དང་ཏེ་རླུང་འཁོར་ལམ་འདི་ཚུ་སྟབས་བདེ་ཏོག་བཟོ་དགོ་མི་གནད་དོན་སྦོམ་ཤོས་འདི་ར་ཏེ་ད་ང་བཅས་ར་གི་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ཡར་ཁ་ལམ་འདི་ཏེ་རྒྱ་སྐྱེད་བཏང་ནི་འདི་གིས་ཨིན་ཟེར་མས་ལགས། འདི་ཚུ་མ་པ་ང་བཅས་ཀྱིས་སྔོན་མ་ཏེ་གསར་ཤོག་ནང་ལས་ཕར་མཇལ་འབདཝ་ད་ལུ་གནམ་ལོ་2018ནང་ལུ་ཏེ་མཇུག་བསྡུ་ནི་ཨིན་ཟེར་མས། ཏེ་ད་རེས་ནངས་པ་ང་བཅས་ཕར་ལས་ཚུར་འོང་འབདཝ་ད་ལུ་ཏེ་འདི་གིས་མ་པ་ཕྱེད་ཀ་ཅིག་འདི་གྲུབ་ནུག་ཟེར་ཞུ་ནི་ལགས། ཨིན་དེ་འབད་རུང་ཏེ་སྟབས་མ་བདེཝ་འདི་ལེ་ཤ་ར་འདུག་ཟེར། ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ཏེ་འདི་གིས་སྟབས་བདེ་ཏོག་ཏོ་བཟོ་ཡི་ཟེར་མས། འདི་གི་སྐོར་ལས་གསུང་གནང་ཚུགས་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་གིས་དོགས་སེལ་ཅིག་ཕུལ་གནང་མི་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་འདི་ཨིན་ལགས། ད་ང་བཅས་ཀྱི་ནུབ་ཕྱོགས་ལས་ནཱ་ཤར་ཕྱོགས་ཚུན་ཚོད་ཀྱི་ལམ་འདི་ལམ་གནམ་མེད་ས་མེད་སྦོམ་སྦེ་རྒྱ་སྐྱེད་བཏང་སྟེ་གིས་སྦེ་ཕར་ད་ང་ར་ཡང་ཕར་ལས་ཚུར་འོང་ཡི་ལགས། ཏེ་རེ་རེ་གཉིས་གཉིས་ཏེ་གཅིག་ལས་བརྒལ་གཞན་ག་ར་གྲུབ་ཚར་ཡི་ཟེར་ཞུ་ནི་ལགས། གནམ་མེད་ས་མེད་ཀྱི་ལམ་ལེགས་ཤོམ་འདུག། སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། འདི་ཡང་ལམ་འདི་ཐུང་ཀུ་ཅིག་མེན་པས་ལགས། ཡོདཔ་ཅིག་ཀི་ལོ་མི་ཊར་400དེམ་ཅིག་ཨིན་པས་ལགས། ཏེ་ད་ལོ་ལྔ་གི་ནང་ལུ་ཨ་ནེམ་ཅིག་གི་གྲུབ་འབྲས་བཏོན་ཕུལཝ་ད་ལུ་འདི་གནམ་མེད་ས་མེད་ཀྱི་ང་ར་ཁ་ཐུག་ལས་འབད་བ་ཅིན་ཏེ་ངལ་རངས་ཡིད་ཆེས་ཡོད་ཟེར་ཞུ་ནི་ལགས། ཏེ་ལམ་འདི་ཡང་བརྒྱ་ཆ་ལས་80གྲུབ་ཚར་ཡི་ཟེར་ཞུ་ནི་ལགས། ད་བརྒྱ་ཆ་ལས་ཏེ་ད་15དང་20གི་བར་ན་ལུས་ཏེ་ཡོད། འདི་དུས་ཅི་ར་མཇུག་བསྡུ་ནི་གི་ལས་རིམ་འདུག་ཟེར་ཞུ་ནི་ལགས། ཏེ་འདི་ད་འདི་གིས་འདི་ང་བཅས་ར་མི་སེར་ཡོངས་ལུ་ཏེ་འདི་གིས་གནམ་མེད་ས་མེད་ཕན་ཐོགས། འདི་གི་གུ་ལུ་ང་བཅས་ར་གི་ལྟ་བཤལ་ལུ་ཡང་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། འདི་དང་གཅིག་ཁར་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པ་གི་ད་ང་བཅས་ར་མི་སེར་འདི་ཚུ་རང་རང་སོ་སོ་གི་ག་རི་འདུག་ལགས། ག་རི་སྣུམ་འཁོར་ག་རི་འདི་ཚུ་འདུག། འདི་ཚུ་ཡང་ཏེ་མེདཔ་མི་འགྱོ་ཟེར་ཞུ་ནི་ལགས། ད་ལམ་ལེགས་ཤོམ་སྦེ་ཡོད་པ་ཅིན་དེ་ལས་ཨེག་སི་ཌེནཊ་འདི་ཚུ་ཡང་ད་ལྟོ་འགྱོ་དོ་བཟུམ་སྦེ་མི་འགྱོ་ཟེར་ཞུ་ནི་ལགས། འདི་བཟུམ་སྦེ་འབདཝ་ད་ལུ་ཏེ་ག་ར་ལུ་ཕན་ཐོགས་པའི་གི་ལཱ་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་ཤར་ཕྱོགས་དང་ནུབ་ཕྱོགས་ཀྱི་ཏེ་ང་བཅས་ར་རྒྱལ་ཁབ་མཐའ་དབུས་མེད་པའི་གི་མི་སེར་ག་ར་ལུ་ཕན་ཐོགས་འོང་ཟེར་ཞུ་ནི་ལགས། ཨ་ནི་གི་འདི། ལགས་སོ། ད་དྲི་བ་གནང་ཤིག་ལགས། ང་བཅས་ར་འབྲུག་ཀུན་མཉམ་ཚོགས་པའི་གི་ཁ་ཐུག་ལས། ད་སློབ་དཔོན་བསོད་ནམས་ཀྱིས་འབད་བ་ཅིན་ཤར་ལས་ནུབ་ཚུན་ཚོད་ལུ་སྟབས་བདེ་ཏོག་ཏོ་བཟོ་ཡི་ཟེར་མས་ལགས། ད་ང་འབད་བ་ཅིན་སྐྱེལ་འདྲེན་ཟེར་སླབ་པའི་སྒང་ལས་ཏེ་རྒྱལ་ཁབ་མཐའ་དབུས་མེད་པར་ཁྱབ་དགོ་ཟེར་ཞུ་དོ་ལགས། ད་ཅི་འབད་བ་ཅིན་ནཱ་ལས་ཡར་དུང་དཀར་ཨིན་མས་ལགས། དེ་ཡང་སྐྱེལ་འདྲེན་གྱི་ནེམ་ནང་ལུ་ཚུད་དགོ་ཟེར་ཞུ་དོ་ལགས། ད་ལྟོ་བཱསི་མིན་འདུག་ལགས། དེ་ལས་སྒེར་སྡེ་གིས་བཙུགས་པ་ཅིན་འདི་ནང་ལུ་ཐོབ་ཁུངས་མིན་འདུག། འདི་འོས་འབབ་མིན་འདུག་ལགས། དེ་འབད་ནི་དེ་གིས་ག་ཏེ་སྒེར་སྡེ་གིས་བཙུགས་མ་ཚུགས་མི་འདི་ལུ་གཞུང་གིས་ཕྱག་ཞུ་དགོ་ཟེར་ཞུ་དོ་ལགས། ཨ་ནི་མེན་པ་ཅིན་ཏེ་ཡར་ལས་མར་ལམ་འདི་ཡོདཔ་མས། དེ་འབདཝ་ད་མི་ལུ་དཀའ་ངལ་སྦོམ་སྦེ་ར་བྱུང་སྟེ་འདུག་ཟེར་ཞུ་དོ་ལགས། ཏེ་ཨ་ནི་འདི་ཚུ་གི་ཏེ་ཐབས་ཤེས་འདི་ཚུ་ག་དེ་སྦེ་མཛད་ནི་སྨོ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འདི་གི་ཐད་ཁར་ལྷོད་པ་ཅིན་ད་ད་ཅི་ང་གིས་ཞུཝ་ད་ལུ་དུས་ཚོད་གནམ་མེད་ས་མེད་མེད་ནི་གི་འདི་གུ་ད་དཔེ་སྦེ་ཞུ་དཔ་ཨིན་ལགས། ང་བཅས་ཀྱི་ནུབ་ལས་ཤར་ཚུན་ཚོད་ཀྱི་མ་པ་འདི་ང་བཅས་ཁ་ཐུག་ལས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་རྒེད་འོག་འདི་ཚུ་ནང་ལུ་ཕར་ཡང་བཱསི་བཙུགས་ནི་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་ལགས། འདི་ཅོག་འཐདཔ་སྦེ་ཏེ་ད་ལས་ང་བཅས་ར་གི་ད་ཁྲོམ་སྡེ་འདི་ཚུ་ནང་གི་ལམ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་བཟོ་ནི་གི་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི་ལགས། ཏེ་འདི་ཅོག་འཐདཔ་སྦེ་དེ་བ་ཡང་ལྷག་སྟེ་གི་སྦེ་ཐིམ་ཕུག་དང་དབང་འདུས་ཕོ་བྲང་གི་བར་ན་དང་སྤ་རོ་དང་ཐིམ་ཕུག་གི་བར་ན་ལས་ཕར་ཊ་ནེ་ལིང་འབད་ནི་གི་འཆར་གཞི་འདི་ཚུ་ཡང་ང་བཅས་ནཱ་ལུ་ཚུད་དེ་ཡོད་ཟེར་ཞུ་ནི་ལགས། ལམ་གྱི་འོག་ལས་ཕར་མར་ས་གི་འོག་ལས་ཕར་ལམ་བཏོན་ནི་གི་ཨིན་པས་ལགས། འདི་ཚུ་འདི་ཏེ་ད་ལྟོ་གང་དྲག་ཅིག་འགོར་བ་ཅིན་ཏེ་མི་ནིཊ་15 16ཅིག་ནང་ལས་ལྷོད་ཚུགས་ནི་གི་ལམ་བཟོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཏེ་འདི་ཅོག་འཐདཔ་སྦེ་ང་བཅས་ཀྱི་མར་ལྷོ་མཚམས་ལས་ཕར་ཏེ་ད་མར་ལས་ཀྱི་ཧའི་ཝེ་ཅིག་བཟོ་ནི་ཡོད་ལགས། ཏེ་ཨ་ནི་གི་འདི་ཡང་ཏེ་ད་ལྟོ་ལོ་བཞི་དེ་ཅིག་ང་བཅས་ཀྱི་འདི་ནང་ལུ་སྟབས་མ་བདེཝ་ཐོན་ཡི་ཟེར་ཞུ་ནི་ལགས། སྲུང་སྐྱོབ་ཀྱི་སྦེ། ད་འདི་ལམ་འདི་ལོག་སྟེ་གི་ར་ད་ ཏེ་བཟོ་ནི་གི་འགོ་བཙུགས་ད་ཡི་ཟེར་ཞུ་ནི་ལགས། དུས་ཅི་ལས་འགོ་བཙུགས་ད་ཡི་ཟེར་ཞུ་ནི་ལགས། ཏེ་འདི་ཅོག་འཐདཔ་སྦེ་ད་ང་བཅས་ར་གི་རྫོང་ཁག་འདི་ཚུ་ནང་ལས་ཕར་ཡང་ལམ་ག་ར་ཨལ་ཀ་ཏ་འདི་ཚུ་ལེགས་ཤོམ་སྦེ་བཏང་། ད་དཔེ་འབད་བ་ཅིན་མགར་ས་གི་ཨིན་པས་ལགས། འདི་ཡང་ང་བཅས་མཇུག་བསྡུ་ནི་གི་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་འདི་ཅོག་འཐདཔ་སྦེ་ད་ལམ་འདི་ཚུ་ད་ལྟོ་ཡོད་མི་ལམ་འདི་ཚུ་ཡང་ག་ར་ཉམས་བཅོས་འབད་དེ་གིས་སྦེ་གནམ་མེད་ས་མེད་ལེགས་ཤོམ་སྦེ་བཟོ་ནི་གི་ཏེ་ཨ་ནི་ཁས་བླངས་ནང་ལུ་ཡོད་ཟེར་ཞུ་ནི་ལགས། ག་ར་ཏེ་ད་དུས་ཚོད་མིན་འདུག། ང་གིས་ཞུ་ནི་གི་ག་ར་ཐད་ཀར་དུ་སྦེ་ཞུ་ནི་གི་འདི་ལགས། ལགས་སོ། འབྲུག་མཉམ་རུབ་ཚོགས་པའི་དྲི་བ། ལགས་སོ་ལགས། ད་ང་ར་གི་འདི་ནང་ལུ་དོགས་པ་ཅིག་ལགས། ད་མི་མང་སྐྱེལ་འདྲེན་སྦྱིན་པ་ལུ་ང་ར་ལུ་ཚ་གྱང་ཡོད་ཟེར་ཞུ་དོ་ལགས། མ་པ་ལེགས་ཤོམ་ཨིན་མས། ཏེ་སྒེར་སྡེ་གི་ཁ་ཐུག་ལས་ཡང་བཙུགས་གེ་ཟེར་མི་ཡང་ལེ་ཤ་འོང་མས། ཏེ་འདི་ནང་ལུ་དེ་འབདཝ་ད་ལུ་ད་ང་བཅས་ར་འདི་བཱས་འདི་བཙུགས་པའི་སྐབས་ལས་མི་འགྱོ་མི་དགོ་པས་ལགས། ད་རེས་ལྷུན་རྩེ་དང་ཐིམ་ཕུག་གི་བར་ན་ཡང་ཏེ་བདུན་ཕྲག་གཅིག་རེ་དེ་རེ་ཕར་ལུ་སྒུག་བཞག་དགོ་པས། མི་གནམ་བྱཱར་འགྱོ་མི་མེད་པར། ཏེ་ཨ་ནི་བཟུམ་སྦེ་འབདཝ་ད་ལུ་མི་མང་གི་སྐྱེལ་འདྲེན་བཙུགས་པ་ལུ་ཏེ་ད་བཙུགས་ནི་ཟེར་ཞུཝ་མས། དེ་འབདཝ་ད་ལུ་མི་མང་ལུ་ཏེ་མི་སེར་འགྱོ་མི་མེད་དུས་སྐབས་ལུ་འབདཝ་ད་ལུ་དེ་གི་ཐབས་ལམ་འདི་ཚུ་ག་དེ་སྦེ་སྒྲིག་ནི། དེ་ཚ་གྱང་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་འོས་འབབ་འདི་ཚུ་ག་དེ་སྦེ་གཟིགས་དོ་གོ་ཟེར། ལགས་སོ། བཀའ་དྲིན་ཆེ་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ཡང་ད་ང་གིས་ཞུ་ནི་གི་དུས་ཚོད་མ་ཐོབ། འདི་ནང་ཡོད་ལགས། ཨ་ནི་ང་བཅས་ཁས་བླངས་གསལ་བསྒྲགས་ནང་ཡོད་ཟེར་ཞུ་ནི། ཏེ་འདི་ནང་ལུ་ག་དེ་སྦེ་སྨོ་ཟེར་བ་ཅིན་རྒེད་འོག་དང་འདི་ཚུ་གི་ནང་ལུ་ཏེ་མི་འགྱོ་མི་མེད་པ་ཅིན་ང་བཅས་ཀྱིས་སབ་སི་ཌའིཛ་འབད་ནི་སྦེ་གཞུང་གི་ཁ་ཐུག་ལས་ཏེ་གོང་མར་ཕབ་ནི་སྦེ། ཏེ་གཞུང་གི་ཁ་ཐུག་ལས་ཕར་བཱས་རོགས་སྒེར་སྡེ་གིས་བཙུགས་མི་འདི་ཚུ་ལུ་ཏེ་ཁོང་ལུ་གཞུང་གི་ཁ་ཐུག་ལས་གྲོགས་རམ་གནང་ནི་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ཡང་ཏེ་ད་ང་བཅས་ར་ལམ་སྟོན་བཞག་སྟེ་གིས་མི་བཏུབ་པས་ལགས། འདི་ནང་ལུ་ག་རི་འགྱོ་མི་མེད་པ་ཅིན་ཏེ་ད་སྤྱིར་བཏང་གི་ང་བཅས་ར་སོ་ནམ་གྱི་མི་སེར་འདི་ཚུ་ལུ་འདི་ག་རི་རང་རང་སོ་སོ་གིས་ཉོ་མི་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་འདི་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ་ནི་གི་ལས་རིམ་འདི་ཚུ་གནམ་མེད་ས་མེད་ཀྱི་ལེགས་ཤོམ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོའི་ཚོགས་པ་གི་ཐད་ཁར་ལྷོད་པ་ཅིན་ཏེ་ད་ལོ་ངོ་ཕྱག་ཞུཝ་ད་ལུ་ག་ར་གིས་མཁྱེན། ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་འབད་མི་འདི་ཚུ་འདི་འབད་ནི་ཟེར་མི་འདི་འདི་འབད་ར་འབད་ཡི་ཟེར་ཞུ་ནི་ལགས། ནཱ་ལས་ཕར་འབད་རུང་ཡང་ཁས་བླངས་གསལ་བསྒྲགས་འདི་གནམ་མེད་ས་མེད་ལེགས་ཤོམ་སྦེ་བརྩམས་ཏེ་ཡོད། ནཱ་བུ་གིས་གཟིགས་སོང་། ནངས་པ་གནངས་ཚེ་བཀོད་སྒྲིག་གི་དུས་ཚོད་ལུ་ང་ར་གིས་རེ་རེ་བཞིན་དུ་སྦེ་ག་ར་ལུ་ཞུ་འོང་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དུས་ཅི་གི་ཁས་བླངས་གསལ་བསྒྲགས་འདི་ཡང་ང་བཅས་ཀྱིས་ག་དེ་དྲག་དྲག་ཏེ་གྲུབ་འབྲས་བཏོན་ཏེ་གིས་སྦེ་ར་ཕུལ་འོང་། ང་བཅས་ལུ་གོ་སྐབས་ཅིག་གནང་པ་ཅིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ལན་གསུང་ནི་གི་འདི་ང་བཅས་ར་འབྲུག་ཕུན་སུམ་ཚོགས་པ་ལུ་ཨིན། ད་གོ་རིམ་དང་འཁྲིལ་ཏེ་གིས་སྦེ་ད་དྲི་བ་འདི་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་གསུང་གནང་ཤིག་ལགས། ངོ་ཚབ་ཀྱིས། ལགས་སོ། ད་ང་བཅས་ར་འབྲུག་ཕུན་སུམ་ཚོགས་པ་ཁ་ཐུག་ལས་ད་ཅི་ནཱ་ང་བཅས་ར་ཆ་རོགས་ཚེ་རིང་གིས་གསུངས་ཏེ་ཏེ་2013ལུ་ཏེ་ད་འདི་གི་ཧེ་མ་ཏེ་ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ག་རི་འདི་ཚུ་ནང་འདྲེན་འབད་ནི་འདི་ཚུ་ག་ར་བན་རྐྱབ་ཅི་ཟེར་བཀག་དམ་རྐྱབ་ཅི་ཟེར་གསུངས་ཏེ། ཏེ་འདི་མི་མང་ཤོས་ཅིག་གིས་འབད་བ་ཅིན་འདི་ཏེ་རོགས་མི་རེ་རེ་བཞིན་དུ་གི་ཁེ་དབང་ཨིན་ཟེར་མནོཝ་མས་ལགས། ད་དཔལ་འབྱོར་གོང་འཕེལ་ལེགས་ཤོམ་འགྱོཝ་ད་ལུ་ག་རི་ཉོ་ཚུགས་པ་ཅིན་ཉོ་དགོ་ཟེར། ཏེ་ཨ་ནི་འདི་ག་ར་གི་བཟོ་བ་ཅིག་ཨིན་པས་ཏེ་ཐུགས་བཞེད་གནང་མི་འདུག་ཟེར་ཞུ་ནི་ལགས། མི་ག་ར་གིས། ཏེ་ད་ལྟོ་ང་བཅས་མི་སེར་དམངས་གཙོའི་ཚོགས་པ་གིས་འབད་བ་ཅིན་ང་བཅས་གཞུང་སྐྱོང་ནི་འགོ་བཙུགས་ཞིནམ་ལས་འདི་ག་ར་སྒོ་ཕྱེ་སྟེ་གིས་སྦེ་ཡོད་ཡོད་ཟེར་ཞུ་ནི་ལགས། ཏེ་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་འབད་བ་ཅིན་ད་ནཱ་ལས་ཕར་དེ་བཟུམ་གྱི་ག་རི་བཞག་ནི་གི་ས་གོ་མེདཔ་ད་ལུ་འདི་བན་རྐྱབ་ནི་གི་ཏེ་གོ་སྐབས་ཡོད་ག། འདི་དེ་སྦེ་མཛད་ནི་གི་འཆར་གཞི་ཡོད་ག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ཅི་ང་ར་གིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཏེ་ག་རི་མི་ཤོང་མས་ཟེར་འབྲུག་རྒྱལ་ཁབ་ནང་ལུ་ཏེ་ག་རི་མ་པ་ལས་ར་མི་ཤོང་མས་ཟེར་བན་རྐྱབ་ནི་དང་ཏེ་ག་རི་མི་ཉོ་མི་བཅུག་ནི་གི་འཆར་གཞི་མ་པ་ལས་ར་མེད་ཟེར་ཞུ་ནི་ལགས། ག་རི་འདི་ག་དེམ་ཅིག་བཞེས་རུང་ར་ཏེ་བཞེས་ཆོག་ཆོག་ཨིན་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་ཡར་རྒྱས་བཏང་པས་ལགས། ཕར་ཁྲོམ་ཁ་འདི་ཕར་ར་བཞག་ནཱ་གྲོང་གསེབ་ནང་ལས་ཕར་ཡང་ཏེ་ག་ར་གིས་ཏེ་ག་རི་བཞེས་ནུག་ཟེར་ཞུ་ནི། ད་འབྲུག་ཕུན་སུམ་ཚོགས་པ་ཁ་ཐུག་ལས་གཙོ་བོ་ག་ཅི་ནང་བཏོན་ནི་སྨོ་ཟེར་བ་ཅིན་ག་རི་བཞག་ཐངས་ཀྱི་ག་རི་བཞག་ས་གི་ས་གོ་འདི་ཚུ་གཞུང་གི་ས་སྟོངམ་ཡོད་ས་ནང་ལས་ཕར་ས་གོ་སྦོམ་རྐྱབ་སྟེ་གིས་སྦེ་བཟོ་ནི་ཟེར་ཞུ་ནི་ལགས། ད་ཐིམ་ཕུག་བཟུམ་འབད་བ་ཅིན་ཏེ་ད་ལྟོ་ཕར་ལུ་ག་རི་བཞག་ས་གི་ཁྱིམ་སྦོམ་གཉིས་རྐྱབ་སྟེ་ལགས། ཏེ་ཨ་ནི་ཚུ་ཡང་ཏེ་ག་རི་བཞག་ས་གི་ལགས། ག་རི་དཀའ་ངལ་མ་ཤོང་པ་ཅིན་ཏེ་ག་རི་བཞག་ས་གི་ས་གོ་འདི་ནང་ལས་ཕར་ཨིན་ཟེར་ཞུ་ནི། ད་དེ་བཟུམ་ཅིག་སྦེ་ཏེ་ད་ང་བཅས་ཀྱི་ཐབས་ལམ་ཅིག་འདི་ཏེ་ད་ག་རི་མར་ཕབ་བཏང་ནི་གི་དོན་ལས་སྒེར་སྡེ་གི་བཱསི་ཨ་ནི་ཚུ་ཏེ་གཞི་བཙུགས་འབད་དགོ་ཟེར་ཞུ་ནི་ལགས། ད་ཨ་ནི་ཚུ་སྐྱེལ་འདྲེན་བཱསི་འདི་ཚུ་ཏེ་གཞི་བཙུགས་འབད་བ་ཅིན་ཏེ་ང་བཅས་ཡིག་ཚང་ནང་འགྱོ་མི་ལོ་ཕར་ཚུར་འགྲོ་འགྲུལ་འབད་མི་ག་ར་ཞབས་ཏོག་ར་ལེགས་ཤོམ་ཡོད་པ་ཅིན་དེ་གིས་ལག་ལེན་འཐབ་འོང་ཟེར་ཞུ་ནི་ལགས། དེ་གིས་ལག་ལེན་འཐབ་པ་ཅིན་ཏེ་ང་བཅས་ཀྱི་ག་རི་མ་ཤོང་མི་གི་དཀའ་ངལ་འདི་ཏེ་མི་འོང་ལགས། ཕར་ཐིམ་ཕུག་ལུ་རྐྱངམ་ཅིག་ཏེ་ཨ་ཙི་ཅིག་དཀའ་ངལ་འོང་། ཏེ་ད་ང་བཅས་ཀྱི་སྤ་རོ་དང་དེ་ལས་ཕར་དབང་འདུས་ཕོ་བྲང་འདི་ཚུ་ཏེ་ལམ་ཐུང་སུ་ཅིག་བཟོ་སྦེ་སྦེ་ཏེ་ལ་ལུ་ཕར་ལས་འགྱོ་འོང་ལགས། ཏེ་དེ་དང་འདྲཝ་ཅིག་སྦེ་ཏེ་ཡིག་ཚང་ འདི་ཚུ་ཡང་ཏེ་ལ་ལུ་ཕར་སྤ་རོ་འབག་ཕར་དབང་འདུས་འབག་པ་ཅིན་ཏེ་འདི་གིས་དཀའ་ངལ་སེལ་ཚུགས་ཟེར་ཞུ་ནི། ལགས་སོ་བཀའ་དྲིན་ཆེ། ཏེ་ནཱ་གིས་གསུངས་ཏེ་ད་ཅི་ལགས་ག་རི་མ་ཤོང་མི་གི་དཀའ་ངལ་འདི་ཡང་དཔྱད་དེ་ཏེ་ཐིམ་ཕུག་བཟུམ་ཅིག་སྦེ་ནཱ་གིས་ད་ཐིམ་ཕུག་ལུ་འབད་བ་ཅིན་ག་རི་མ་ཤོང་མི་འདི་གཙོ་བོ་ར་ཨ་མི་ནོར་འཛིན་ལམ་དང་ནེམ་གྱི་ལྕང་ལམ་གྱི་ནེམ་ནང་ཨིན་མས་ཟེར་ཞུ་དོ་ལགས། ད་ང་བཅས་ཀྱི་ས་གནས་ས་ཁོངས་ཀྱི་འཆར་གཞི་ཡོད་པས་ལགས། ཏ་བ་ལོ་ཀལ་ཨེ་རི་ཡ་པི་ལཱན། དེ་བཞིན་ཆོས་གླིང་ལོ་ཀལ་ཨེ་རི་ཡ་པི་ལཱན་ཟེར་ཏེ། དེ་ལས་ད་ཞབས་ཏོག་འདི་ཚུ་ཨའི་ཨེལ་ཕར་འབག་ད་པ་ཅིན་ཡར་གྱི་མི་འདི་ཚུ་མར་འོང་དགོཔ་མིན་འདུག་ཟེར་ཞུ་དོ་ལགས། ད་དཔྱེ་འབད་བ་ཅིན་བྷུ་ཊཱན་པོསཊ་ཨིན་མས་ལགས། ཊི་ཀེཊ་ཅིག་ཉོ་ནི་གི་དོན་ལས་འབད་དེ་བྷུ་ཊཱན་པོསཊ་ནང་འོང་དགོ་པས། དེ་ལས་ཏེ་ད་ཁོང་གིས་ཡར་ལུ་སྤོ་བཤུད་མ་འབད་དེ་འབད་རུང་རྒྱལ་ཁབ་ཀྱི་སྲིད་བྱུས་ཀྱི་ཐོག་ཁ་ལས་འབད་དེ་ཁོང་སྤོ་བཤུད་འབད་ད་པ་ཅིན་དེ་ལས་ཏེ་འདི་གིས་སྟབས་བདེ་ཏོག་ཏོ་འབྱུང་། དེའི་སྐོར་ལས་ནཱ་གིས་བསམ་འཆར་འདི་གསུང་གནང་ད་ཟེར་ཞུ་དོ། བཀའ་དྲིན་ཆེ། ལགས་སོ། ད་ཅི་ང་གིས་དཔྱེ་སྦེ་ཞུ་ཞུཝ་ཨིན་ལགས། ང་བཅས་ཀྱི་ནོར་འཛིན་ལམ་ནང་ལུ་ཏེ་ཚར་གཅིག་གཟིགས་ཞིནམ་ལས་ཏེ་འཐོན་པར་ལཱ་ཁག་འདུག་ཟེར་མི་འདི། འདི་ནང་རྐྱངམ་ཅིག་མེན་ལགས། ག་ཏེ་ར་དཀའ་ངལ་འདུག་ཟེར་ཞུ་ནི་ལགས། ཁྱིམ་ག་ཏེ་རྐྱབ་ས་ག་རི་འདི་ཚུ་ག་ར་ལམ་ཁར་པརཀ་རྐྱབ་སྟེ་འདུག་ལགས། ཏེ་འདི་ནང་ལུ་དཀའ་ངལ་འདི་མ་པ་ར་ཡོད་ཟེར་ཞུ་ནི་ལགས། དཀའ་ངལ་མེདཔ་འདི་མེན་ལགས། ད་དཀའ་ངལ་སེལ་ཐབས་ཀྱི་དོན་ལས་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ལགས། ང་བཅས་ར་གཞུང་གི་ཁ་ཐུག་ལས་ག་རི་བཞག་ས་གི་ས་གོ་སྦོམ་སྦོམ་གཞུང་གི་ས་སྟོང་ག་ཏེ་ཡོད་ས་ལུ་རྐྱབ་སྟེ་གི་སྦེ་ཏེ་བྱིན་དགོ་ཟེར་ཞུ་ནི་ལགས། དེ་དང་འདྲཝ་ཅིག་སྦེ་ཏེ་སྒེར་སྡེ་གི་ཁྱིམ་རྐྱབ་མི་འདི་ཚུ་ལས་ཏེ་གཞུང་ཁ་ཐུག་ལས་བཟོ་དགོ་ལགས། ཨེ་གི་རི་མེནཊ་ཅིག། ཁོང་གིས་ཁྱིམ་རྐྱབ་པ་ཅིན་ཏེ་ག་རི་བཞག་ས་གི་ས་གོ་ཡང་དགོ་ཟེར། དེ་མེན་པ་ཅིན་ཏེ་ག་རི་འདི་ཚུ་ག་ཐོབ་ས་ཏེ་བཞག་འབདཝ་ད་ལུ་ཏེ་འདི་ནང་ལུ་རང་གི་ག་རི་གུ་ཏེ་གནོདཔ་བཀལ་མི་ཡང་ཏེ་ལེ་ཤ་ར་ཐོནམ་མས་ཟེར་ཞུ་ནི་ལགས། ལ་ལུ་གིས་ག་རི་འཁོར་ལོ་བཏོན་པ་ཏེ་ལམ་ཁར་བཞག་འབདཝ་ད་ལུ་ཏེ་ག་རི་གཉིས་འོངམ་ད་ལུ་ཏེ་འདི་ནང་སྟབས་ཡང་མི་བདེ་ཟེར། ཏེ་ནཱ་བུ་གིས་གཟིགས་གཟིགསཔ་འོང་ལགས། ཕར་ལུ་ག་རི་ག་ཏེ་གུ་ཏེ་ཡོད་ཟེར་ཞུ་ནི་ལགས། བཞག་ས་གི་དཀའ་ངལ་འདི་ཡོད་ལགས། ཨིན་དེ་འབད་རུང་ར་ཏེ་ད་ལྟོ་ཕར་ཡོད་མི་གི་ཁྱིམ་གཉིས་ག་རི་བཞག་ས་གི་ཁྱིམ་གཉིས་གྲུབ་ད་ལུ་ཏེ་གཅིག་གི་ནང་ཁོངས་ནང་ལུ་ཏེ་ག་རི་50དེ་ཅིག་ཤོང་ནི་མས་ལགས། ཏེ་ཨ་ནི་གིས་ཏེ་དཀའ་ངལ་འདི་སེལ་ཚུགས་འོང་ཟེར་ཞུ་ནི་ལགས། ཏེ་དེ་འཕྲོ་མཐུད་དེ་གི་སྦེ་ཏེ་འབྲུག་ཕུན་སུམ་ཚོགས་ཁ་ཐུག་ལས་ད་རུང་ཨ་ནི་བཟུམ་གྱི་ཁྱིམ་རྐྱབ་སྟེ་གི་སྦེ་ག་རི་བཞག་ས་གི་དཀའ་ངལ་འདི་སེལ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འབྲུག་མཉམ་རུབ་ཚོགས་པའི་གི་དྲི་བ། ལགས་སོ་ལགས། ད་ད་རིས་ད་ལྟོ་གི་ཏེ་གྲོས་བསྡུར་ནང་ལུ་གཙོ་བོ་ར་ཏེ་ཐིམ་ཕུག་ལུ་སྦེ་ལོ་རྒྱུས་ཡར་སོ་ཡི་ལགས། ད་དེ་འབདཝ་ད་ལུ་དམིགས་ཡུལ་འདི་ང་བཅས་ར་གི་རྫོང་ཁག་ནང་ལུ་ཨིན། ཏེ་ཨ་ནི་བཟུམ་སྦེ་སྣུམ་འཁོར་མ་ཤོང་པའི་གི་དཀའ་ངལ་འདི་ཐིམ་ཕུག་ལུ་ཨིན་མས། ཁག་ཆེ་བོ་ང་བཅས་ར་གི་རྫོང་ཁག་དང་འདེམས་ཁོངས་ལུ་ཨིན་མས། ཏེ་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ནཱ་ལུ་འདི་སྣུམ་འཁོར་ཏེ་ད་ལྟ་སྦེ་འབད་བ་ཅིན་ཏེ་མི་མང་གི་སྐྱེལ་འདྲེན་འདི་ཏེ་སྤུས་ཚད་དང་ལྡན་ཏོག་ཏོ་མིན་འདུག། ག་དེ་སྦེ་འབད་རུང་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ཨ་ནི་བཟུམ་སྦེ་འབདཝ་ད་ལུ་སྣུམ་འཁོར་འདི་གི་ཕར་གྱི་འདི་ལོ་རྒྱུས་ཕར་ར་ཏེ་རྒྱལ་ཡོངས་ཀྱི་མས། ང་བཅས་ར་གི་འདེམས་ཁོངས་དང་རྫོང་ཁག་ལུ་འབད་བ་ཅིན་ཏེ་མི་མང་སྐྱེལ་འདྲེན་དེ་བཟུམ་སྦེ་སྒེར་སྡེ་གི་སྣུམ་འཁོར་ལ་སོགས་པ་གི་ཏེ་འདི་གི་བསམ་འཆར་ཅིག་བཀོད་གནང་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལེགས་པའི་ཀུན་དགའ། ཏེ་ད་ང་བཅས་ཀྱི་ལྷུན་རྩེ་རྫོང་ཁག་དང་ཏེ་ང་ར་གི་ཏེ་ང་བཅས་ར་གི་འདེམས་ཁོངས་ནང་འབད་རུང་ར་ཏེ་དཀའ་ངལ་འདི་འོང་ཟེར་ཞུ་ནི་ལགས། ག་རི་བཞག་ས་དཀའ་ངལ་འདི། ང་བཅས་ཕར་ཁོ་མ་ལུ་འབད་དེ་འབད་རུང་ར་ཏེ་ག་རི་བཞག་ས་གི་དཀའ་ངལ་འདུག་ལགས། ཏེ་ཁ་ཙ་ཁ་ཉིནམ་ཕར་ཏེ་ག་རི་བཞག་ས་གི་པར་ཀིང་འདི་རྐྱབ་སྦེ་འབད་དེ་འབད་རུང་ཏེ་ལེགས་ཤོམ་སྦེ་ཏེ་འགྱོ་མ་བཏུབ་ཟེར་ཞུ་ནི། ད་རླུང་འཁོར་སྐྱེལ་འདྲེན་བཱསི་འདི་ཚུ་ཡང་ཏེ་ཞབས་ཏོག་ག་དེ་དྲག་དྲག་རྫོང་ཁག་དང་རྒེད་འོག་རྒེད་འོག་དང་སྤྱི་འོག་འབད་ཚུགས་པ་ཅིན་ཏེ་ཨ་ནི་བཟུམ་སྦེ་ཏེ་ང་བཅས་གཞུང་ཁ་ཐུག་ལས་མི་སེར་ལུ་ཕུལ་དགོ་ཟེར་ཞུ་ནི་ལགས། ད་ལྟོ་རྫོང་ཁག་དང་རྫོང་ཁག་གི་བར་ན་འདི་ཡོད་ལགས། ཨིན་དེ་འབད་རུང་ར་ད་ལྟོ་ང་བཅས་ར་གི་ནཱ་ལྟོ་ནཱ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་འདི་ཏེ་རྒྱ་སྐྱེད་འབད་བའི་སྒང་ཡོད་ནི་འདི་གིས་ཏེ་སྟབས་མ་བདེཝ་ལེ་ཤ་ར་བྱུང་ནི་འདི་གིས་ཏེ་བཱསི་འདི་ཚུ་ཡང་ཏེ་དུས་ཚོད་ནང་མེད་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ང་ར་ཡང་ཕར་ལས་ཚུར་འོང་ཡི་ལགས། ཡར་ལས་ཕར་ལགས། ཀྲོང་གསར་དང་བུམ་ཐང་གི་ལམ་འདི་ཏེ་མ་པ་ད་ལྟོ་ཏེ་ནཱ་ལས་གསུངས་ཏེ་ལགས། 80%་དང་60་ཟེར། ཏེ་ནཱ་བུ་གིས་གཟིགས་གཟིགསཔ་འོང་ལགས། 80%་ག 50%་ག། བུམ་ཐང་དང་མོང་མཁར་བར་ན་ཀི་ལོ་མི་ཊར་ག་དེམ་ཅིག་ཡོད་ག། ད་ལྟོ་ལེགས་ཤོམ་སྦེ་གྲུབ་མི་ར་དབང་འདུས་དང་ཀྲོང་གསར་གྱི་བར་ན་ལུ་ཏེ་བཙུགས་ནི་བཏང་ནུག། བར་ན་ག་རུ་ད་རུང་ར་ཏེ་རྒྱ་སྐྱེད་འབད་བའི་སྒང་འདུག་ཟེར། ཏེ 50%ཨིན་ན་80%་ག་ཏེ་ཐུགས་བཞེད་གནང་ད་ཟེར་ཞུ་ནི་ལགས། ཨ་ནི་ཚུ་ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་བཱསི་འདི་ཚུ་དུས་ཚོད་ནང་མ་ལྷོད་མི་འདི་ཨིན་མས། ཏེ་ང་ཨ་ནི་ལེགས་ཤོམ་འགྱོ་ཞིནམ་ལས་ཏེ་བཱསི་ཀྱི་སྐྱེལ་འདྲེན་བཱསི་ཀྱི་དཀའ་ངལ་འདི་ཏེ་མི་འོང་ཟེར་ཞུ་ནི་ལགས་སོ། བཀའ་དྲིན་ཆེ། ལགས་སོ། ད་དོ་རུང་གོ་རིམ་དང་འཁྲིལ་ཏེ་གིས་སྦེ་འབདཝ་ད་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་དྲི་བ་དོ་རུང་ལོག་ནཱ་ལས་འགོ་བཙུགས་ནི། ད་ལན་གསུམ་མི་འདི་ང་བཅས་ར་ཀུན་མཉམ་ཚོགས་པ་ཨིན་ལགས། ད་ཀུན་མཉམ་ཚོགས་པ་གིས་ད་ཅི་གསུངས་མི་འདི་ལུ་ ད་ནཱ་ལས་གོ་རིམ་དང་འཁྲིལ་ཏེ་མི་སེར་དམངས་གཙོ་ཚོགས་པ་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ། ད་ང་བཅས་ར་ཆ་རོགས་ཀརྨ་གིས་འབད་བ་ཅིན་ཏེ་ད་མང་ཤོས་ཅིག་ར་ང་བཅས་ཕར་ཐིམ་ཕུག་གི་གུ་དཔེ་བཞག་སྟེ་སྦེ་གསུངམ་མས་ཟེར་ཞུ་ནི་ལགས། ཏེ་འདི་ནཱ་གིས་གསུང་མི་འདི་ཐུགས་བདེན་ཟེར་ཞུ་ནི་ལགས། ཏེ་ཐིམ་ཕུག་ལས་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་ང་བཅས་གཙོ་རིམ་འདི་ཐིམ་ཕུག་གུ་ལས་ར་འབད་དགོ་ཟེར་ཞུ་ནི་ལགས། ཏེ་དེ་འབདཝ་ད་ལུ་ང་བཅས་ཁྲོམ་སྡེ་ཁ་ཐུག་ལས་གནམ་མེད་ས་མེད་ཕྱག་ལཱ་མཛད་དོ་ཟེར་ཞུ་ནི་ལགས། ཕར་ལུ་ད་ས་གི་འོག་ལས་ཕར་ལམ་བཏོན་ནི་ཨིན་ན་ཡར་ལྟག་ལས་ཕར་ཟམ་རྐྱབ་ནི་ཨིན་ན་འདི་ཚུ་ག་ར་ཁོ་གི་འཆར་གཞི་ནང་འདུག་ཟེར་ཞུ་ནི་ལགས། ཏེ་ལཱ་ཡང་འབད་དེ་ཟེར་ཞུ་ནི་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་རུང་ཡང་ཁྲོམ་སྡེ་འདི་ཚུ་གི་དོན་ལས་རྒྱ་སྐྱེད་བཏང་ནི་དང་དེ་བཟུམ་གྱི་མཐུན་རྐྱེན་སྒྲུབ་ནི་གི་དོན་ལས་ད་ལྟོ་ལོ་ལྔ་གི་ནང་ལུ་ཐེར་འབུམ་16ཟད་འགྲོ་བཏང་ད་ནུག་ཟེར་ཞུ་ནི་ལགས། དེ་བཟུམ་ཅིག་ནམ་ཡང་ནམ་ཡང་མ་བཏང་པས་ལགས་ཧེ་མ། ད་ཨ་ནི་འབདཝ་ད་ལུ་ནཱ་གིས་འབད་བ་ཅིན་ཕར་ཐིམ་ཕུག་གི་རྐྱངམ་ཅིག་སྦེ་གསུང་གནང་མས། རྒྱལ་ཡོངས་ཀྱི་འདི་ག་དེ་སྦེ་སྨོ་ཟེར་ཞུ་ནི་ལགས། ད་ད་ཅི་ང་གིས་ངེ་གི་དྲི་བ་འདི་མི་མང་སྐྱེལ་འདྲེན་གྱི་སྲིད་བྱུས་ཀྱི་སྐོར་ལས་ཨིན་མས་ལགས། ཏེ་དྲི་བ་འདི་ཡང་ཏེ་ནི་ནང་ལུ་ནི་དང་འཁྲིལ་ཏེ་གི་སྦེ་ནཱ་གིས་གནང་དགོཔ་བཟུམ་ཅིག་ང་གིས་མཇལ་ཡི། དེ་འབདཝ་ད་སོ་སོ་ཅིག་ནང་ལུ་སྦེ་ནཱ་གིས་གསུངས་ཏེ་ཏེ་སྐྱེལ་འདྲེན་འདི་འབྲུག་རྒྱལ་ཁབ་ཅིག་ནང་ལུ་ང་བཅས་ཀྱིས་གསུང་གྲོས་མཛད་དགོ་ཟེར་ཞུ་ནི་ལགས། ད་ང་གིས་ད་ཅི་ད་ཡང་ཆོག་འདུག་ནཱ་ཞུ་དགོ་པས། ག་ཅི་ཟེར་བ་ཅིན་ཤར་ལས་ལྷོ་ཚུན་ཚོད་ཀྱི་ནེམ་གིས་མི་བཏུབ་ལགས། ད་རྒྱལ་ཁབ་མཐའ་དབུས་མེད་པའི་གི་ང་བཅས་ཀྱི་སྐྱེལ་འདྲེན་འདི་སེལ་དགོ། དེ་ལས་འདི་འབད་བ་ཅིན་རྐྱངམ་ཅིག་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་འདི་སེལ་ཚུགས། འདྲ་མཉམ་དང་དྲང་བདེན་གྱི་ཐོག་ཁ་ལས་འབད་དེ་གོང་འཕེལ་འགྱོ་ཚུགས་ཟེར་ཞུ་དོ་ལགས། ད་དེ་ནང་ལྷུན་རྩེ་ར་འབད་དེ་འབད་རུང་ཏེ་དཀའ་ངལ་སྟབས་མ་བདེཝ་ལེ་ཤ་ར་མཇལ་ཡི། ད་ཨ་ནི་འདི་ཚུ་ལེགས་ཤོམ་མེད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྐྱེལ་འདྲེན་གྱི་སྲིད་བྱུས་འདི་ཧིང་སངས་ས་སྦེ་མེདཔ་ལས་བརྟེན་ཏེ་གིས་ཨིན་མས་ལགས། ཏེ་ད་ཅི་ང་གིས་ཞུ་ཡི་ལགས། སྲིད་བྱུས་འདི་མེད་པ་ཅིན་སྲིད་བྱུས་འདི་ང་བཅས་ཀྱི་ལམ་སྟོན་བཟུམ་ཅིག་ཨིན་ལགས། ཏེ་ལམ་སྟོན་མེད་པ་ཅིན་ཁོང་ལྷན་ཚོགས་ཀྱི་ཁ་ཐུག་ལས་དེ་ལས་ལས་སྡེ་གི་ཁ་ཐུག་ལས་ཕྱག་ལཱ་མཛདཔ་ད་ཏེ་སྟབས་མི་བདེ་ཟེར་ཞུ་དོ་ལགས། ཏེ་སྲིད་བྱུས་འདི་ཧིང་སངས་ས་སྦེ་ར་བཀོད་དགོ་ལགས། ནཱ་ལས་ཕར་ཏེ་ག་རི་ལམ་བཏོན་ན་ནཱ་ལས་ཕར་ཏེ་རེལ་རྐྱབ་ནི་ན་ནཱ་ལས་ཕར་ཏེ་ལམ་ཐུང་ཀུ་སྦེ་ཏེ་ཊ་ནལ་བཟོ་ན་ཏེ་སྐྱེལ་འདྲེན་གྱི་ཏེ་སྲིད་བྱུས་ཀྱི་ཁ་ཐུག་ལས་ཏེ་ཧིང་སངས་ས་ཡོད་པ་ཅིན་དེ་ལས་ཏེ་ང་བཅས་འཆར་གཞི་ག་ཅི་ར་བརྩམས་ཏེ་འབད་རུང་ཕྱི་རྒྱལ་ཁབ་ལས་གྲོགས་རམ་ལེན་ཏེ་འབད་དེ་འབད་རུང་ར་ནི་ད་མཐུད་དེ་སྦེ་འགྱོ་འོང་ཟེར་ཞུ་དོ། བཀའ་དྲིན་ཆེ། ལགས་སོ། ད་རིས་ད་ཅི་ནཱ་གིས་ཏེ་ང་བཅས་ཕར་ད་མ་པ་འདི་སྲིད་བྱུས་ཀྱི་སྐོར་ལས་ཨིན་མས་ལགས། ཨིན་དེ་འབད་རུང་ར་ཏེ་ད་གསུང་བཤད་གནངམ་ད་ལུ་ཏེ་ང་བཅས་ཀྱི་གཞི་འདི་ཕར་ཐིམ་ཕུག་ལུ་བཞག་སྟེ་ཡར་སོ་ཡི་ཟེར་ཞུ་ནི་ལགས། ད་ཅི་འདི་ཏེ་ང་བཅས་ར་ཐིམ་ཕུག་ལུ་ག་རི་གི་ཏེ་སྟབས་མ་བདེཝ་དཀའ་ངལ་ཡོད་མི་འདི་ཏེ་ཟེ་བྲ་ཀོརོ་སིང་ནང་ལས་ཕར་ཏེ་ཟམ་པ་དང་ཏེ་དེ་ལས་མི་འགྱོ་ས་གི་ཏེ་བརྟན་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་ཏེ་ག་རི་ཚུ་བཀག་ཐབས་འབད་སྦེ་ཏེ་དེ་ནང་ལུ་ཊེ་ཕིག་འདི་ཏེ་གནམ་མེད་ས་མེད་ཡར་སེང་འགྱོཝ་མས་ཟེར་ནཱ་གིས་དེ་སྦེ་གསུངས་ཏེ་ལགས། ད་དེ་གི་བཀག་ཐབས་ལུ་དེ་གི་དཀའ་ངལ་སེལ་ཐབས་ལུ་ཏེ་འཆར་གཞི་འདི་ཚུ་ག་དེ་སྦེ་ར་བརྩམ་པ་ཅིན་དྲག་ག་ཟེར་ནཱ་གིས་གསུང་གནང་བ་ཅིན་ལགས། ཏེ་མ་པ་ང་ར་གི་ཁྱད་ཆོས་ཅིག་ཁྲོམ་སྡེ་གི་འཆར་གཞི་ནང་ལུ་ཨིན་ཟེར་ཞུ་དོ་ལགས། ཧཱ་གི་ཁྲོམ་སྡེ་གི་འཆར་གཞི་ཡང་ང་ར་གིས་བརྩམས་ཅི། དེ་ལས་ཀ་སྦི་ས་ཁྲོམ་སྡེ་གི་མ་ཡང་ང་ར་གིས་བརྩམས་ཅི་ཟེར་ཞུ་དོ་ལགས། ཏེ་འདི་ནང་ལུ་ང་གིས་ཐིམ་ཕུག་ཁྲོམ་དཔོན་ལུ་ཡང་ལོག་ཅི་ལོག་ཅི་ཞུ་ཡི་ལགས། ད་ཞབས་ཏོག་འདི་ཨ་མི་ཐིམ་ཕུག་ནང་འཁོད་ནང་ལུ་ཆུང་ཀུ་ནང་ལུ་ཕུལ་ཏེ་འབད་བ་ཅིན་ག་རི་གིས་མི་ཤོང་ཟེར་ཏེ་ལགས། ག་རི་མ་འབབ་བཅའ་ནི་གི་གནས་སྐབས་འདི་རྩ་དང་སྤུ་ལས་ར་ནི་མེན། ག་ཅི་ཟེར་བ་ཅིན་མི་གི་ག་རི་རེ་རེ་མི་གིས་བཀོལ་ནི་འདི་རང་གི་དབང་ཆ་ཨིན་ཟེར་ལགས། གཙོ་བོ་ར་ཨ་ནི་ཞབས་ཏོག་འདི་ཚུ་ས་གནས་ས་ཁོངས་ཀྱི་འཆར་གཞི་ནང་ལས་ཕར་རྟ་བབ་ལོ་བདེ་ཆེན་ཆོས་གླིང་ལོ་ནི་ཧིང་སངས་ས་སྦེ་ནི་བཀོད་དེ་ཡོད་པ་ཅིན་པོ་ལི་སི་གི་ཐོག་ཁ་ལུ་ལགས། Policy interventions སྲིད་བྱུས་ཀྱི་ཐོག་ཁ་ལས་འབད་དེ་འབད་བ་ཅིན་འདི་སྟབས་བདེ་ཏོག་ཏོ་ཡང་འོང་། འདི་གནས་སྐབས་ཅིག་ཨིན་ལགས། ཏེ་གནས་སྐབས་སོ་སོ་འདི་ཏེ་ཟེ་བྲ་ཀོརོ་སིང་མས་ལགས། ཏེ་ཟེ་བྲ་ཀོརོ་སིང་གི་ནང་ལུ་ཡང་ཅིན་འབད་བ་ཅིན་ཊེ་ཕིག་ལའིཊ་མིན་འདུག་ལགས། མི་གིས་ག་མནོ་ས་ཊེ་ལི་ཕོན་གཏོང་སྦེ་ཏེ་ཁོ་ར་གི་གནམ་མེད་ས་མེད་བདེ་དབང་ཐོག་ཁ་ལུ་ཏེ་གནམ་མེད་ས་མེད་ནི་ཡང་འོང་མས། ཏེ་འབད་ནི་འདི་གིས་ལགས། ཏེ་ང་བཅས་ཀྱི་ཚ་གྱང་སྦོམ་ཤོས་འདི་ས་གི་འོག་ལས་བཙུགས་ནི་ཟམ་པ་ཐོག་ཁ་ལས་གཏོང་ནི་ཟེརཝ་ད་འདི་དེ་ལས་ག་དེ་སྦེ་མཐོང་ག་ཟེར་ཅི་ལགས། ཏེ་དང་པ་ར་ང་བཅས་ཀྱི་གནས་སྐབས་ཀྱི་ཐོག་ཁ་ལས་འབད་དེ་པའི་ལོཊ་པྲོ་ཇེཀཊ་འདི་བཙུགས་པ་ཅིན་ཏེ་གནམ་མེད་ས་མེད་ཀྱི་གནས་སྐབས་སྦོམ་ཅིག་ང་ར་གིས་མཇལཝ་མས་ཟེར་ཞུ་དོ་ལགས། ཏེ་གནས་སྐབས་འདི་འདྲ་མ་འདྲ་སྟོན་དགོ་ལགས། ཏེ་ཨ་ནེམ་སྦེ་ཏེ་བཀག་དམ་འདི་ང་བཅས་ཀྱི་གནས་སྐབས་རྩ་དང་སྤུ་ལས་མེན་ཟེར་ཞུ་དོ། བཀའ་དྲིན་ཆེ། ལགས་སོ། མཇུག་ར། ལགས་སོ། མཉམ་རུབ་ཀྱི་དྲི་བ། ད་མི་མང་སྐྱེལ་འདྲེན་གྱི་སྲིད་བྱུས་ནང་ལུ་ལགས། ད་སྤྱིར་བཏང་གི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ངེའི་ཚ་གྱང་འདི་འདི་ར་ཨིན། ཏེ་ད་ག་ཏེ་ར་འབད་རུང་ཐིམ་ཕུག་འབད་རུང་འདྲ། རྫོང་ཁག་ཁལ་གཅིག་ནང་ཕར་ལས་ཚུར་ཐིམ་ཕུག་ལས་སྦེ་ག་ཏེ་འབད་དེ་འབད་རུང་ཡང་མི་མང་སྐྱེལ་འདྲེན་ནང་ལུ་ཏེ་གནམ་དགུན་གྱི་དུས་ཚོད་ཁར་ལུ་མི་ག་ཏེ་ཡང་མ་ཤོང་པས། གནམ་བྱཱར་གྱི་དུས་ཚོད་ཁར་ལུ་ཏེ་སྣུམ་འཁོར་གྱི་ཨ་ནི་བཱས་འདི་སྟོངམ་སྦེ་ཏེ་ཨ་ནི་སྦེ་འབདཝ་ད་ལུ་ད་མི་མང་སྐྱེལ་འདྲེན་གྱི་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ར་མི་རློབས་ཆུང་སོང་ནི་འདི་གིས་ཏེ་གཅིག་ལས་འབདན་དགོཔ་བཟུམ་ཅིག་འདུག། དགོ་པས་ཟེར་བཙུགས་སོང་པ་གིས་ཏེ་བཙུགས་མི་འདི་ཏེ་ད་འོང་འབབ་ཅིག་དང་ཁེབ་ས་ཅིག་ལུ་བལྟ་སྟེ་བཙུགས་འོང་། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ར་གི་མི་མང་གི་སྐྱེལ་འདྲེན་འདི་འབྲུག་རྒྱལ་ཁབ་ནང་ལུ་འོས་འབབ་ཅིག་ཏེ་བྱ་སྟབས་བདེ་ཏོག་ཏོ་བཟོ་ནི་གི་དུས་ཚོད་ཅིག་ག་བཟུམ་ཅིག་ཡོདཔ་སྨོ་གོ་ཟེར་ལགས། ལགས་སོ། ད་ང་གིས་ད་ཅི་ཞུ་ཡི་ལགས། ད་ག་ཏེ་ལས་ཕར་ད་མ་པ་འདི་འོས་འབབ་ཡོད་མི་འདི་ནང་ལུ་སྒེར་སྡེ་གནམ་མེད་ས་མེད་ཀྱི་ཧམ་ཐོ་རྐྱབ་སྟེ་གི་སྦེ་ཏེ་ཞབས་ཏོག་ཞུ་གེ་ཟེར་མི་ཐོན་ཡི་ལགས། དེ་འབདཝ་ད་ལ་ལུ་ཅིག་ནང་ལུ་འོས་འབབ་མེད་མི་འདི་ཚུ་ནང་ལུ་རོགས་སྒེར་སྡེ་བཙུགས་པའི་སྒང་ལས་ཁོང་ཁེབ་ས་ཅིག་ཐོན་དགོཔ་འོང་ལགས། དེ་མེད་པའི་སྒང་ལས་ད་སྒེར་སྡེ་བཙུགས་མི་མིན་འདུག་ཟེར་ང་བཅས་ཀྱིས་བདག་མེད་སྦེ་བཞག་ནི་གི་རྩ་དང་སྤུ་ལས་མེན། ག་ཅི་ཅིག་ང་བཅས་ནང་ལུ་ཡོད་མི་འདི་མི་སེར་གྱི་ཞབས་ཏོག་ཕུལ་དགོ་ལགས། མི་སེར་འདྲ་མཉམ་དང་དྲང་བདེན་གོང་འཕེལ་གཏང་དགོ། དེ་འབདཝ་ལུ་བརྟེན་ཏེ་གི་སྦེ་ག་ཏེ་ནེམ་སྒེར་སྡེ་འདི་འོས་འབབ་མེད་མི་འདི་ལུ་གཞུང་གིས་འབད་དེ་ར་འདི་ནང་ལུ་བཙུགས་གནང་དགོ་ཟེར་ཞུ་དོ་ལགས། ད་ཅི་འབད་བ་ཅིན་ཊུ་རི་ཛམ་མས་ལགས། ད་ཊུ་རི་ཛམ་གྱི་ནང་ལུ་འོས་འབབ་མེད་པ་ཅིན་ཧོ་ཊེལ་སྦོམ་རྐྱབ་ནི་གི་མེད་པ་ཅིན་ཏེ་གཞུང་གིས་འབད་ར་ཟེར་དགོ་ལགས། ཏེ་འདི་ནེམ་ར་ཨིན། དེ་ལས་ཏེ་ཁེབ་ས་ཐོན་ཡི་ཐོན་ཡི་སྦེ་ཏེ་ནེམ་གྱི་ཏེ་སྒེར་སྡེ་གིས་བཙུགས་ནི་ཐོན་པའི་སྒང་ལས་ཏེ་གཞུང་གིས་ཕར་སྦེ་རྐྱབ་དགོ་ཟེར་ཞུ་དོ། ཏེ་གོང་འཕེལ་འདི་ནེམ་སྦེ་ར་འགྱོ་དགོ། ཏེ་འདི་ནང་ལུ་འོས་འབབ་མེད་ཟེར་སླབ་པའི་སྒང་ལས་ཏེ་མི་སེར་འདི་ཕར་རྒྱབ་ཁར་བཙུགས་ནི་འདི་རྩ་དང་སྤུ་ལས་མི་འོང་ཟེར་ཞུ་དོ། བཀའ་དྲིན་ཆེ། ལགས་སོ། ད་མཇུག་ར་ང་བཅས་ད་ལན་གསུང་ནི་འདི་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཨིན། ད་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་དྲི་བ་གསུང་གནང་ཤིག་ལགས། ལགས་སོ་ལགས། ད་ང་བཅས་ཀྱི་ལམ་འདི་དང་སྐྱེལ་འདྲེན་འདི་ང་བཅས་ཀྱི་རྒྱལ་ཁབ་ནང་ལུ་ད་ག་ཅི་གི་དཔལ་འབྱོར་གོང་འཕེལ་གཏང་དགོ་རུང་འདི་གནམ་མེད་ས་མེད་གཙོ་རིམ་དང་པ་སྦེ་འགྱོ་དགོ་པས་ལགས། ཁག་ཆེ་ལགས་ག་ར་ལུ། ད་ཨ་ནི་སྦེ་འབདཝ་ད་ལུ་ང་བཅས་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་ང་བཅས་ཤིང་མཁར་གོར་གན་གྱི་ལམ་འདི་གཙོ་རིམ་དང་པ་ལས་དང་པ་སྦེ་བཞག་ཡི་ཟེར་ཞུ་ནི་ལགས། ཏེ་ད་འབྲུག་མཉམ་རུབ་ཚོགས་པ་གིས་འབད་བ་ཅིན་ད་ནཱ་གི་གཙོ་རིམ་འདི་ཏེ་ད་གསོ་བ་གུ་ཐད་ཁར་འགྱོ་སྦེ་འབདཝ་ད་ལུ་ད་ལམ་འདི་ཚུ་ཉམས་བཅོས་འབད་ནི་གི་སྐྱེལ་འདྲེན་གྱི་ཞབས་ཏོག་འདི་ཚུ་ཞུ་ནི་འདི་གཙོ་རིམ་ག་ཅི་ནང་ལུ་ཚུད་འོང་གོ་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་ཏེ་ད་མི་སེར་དམངས་གཙོ་གི་ངོ་ཚབ་ཀྱིས་གནམ་མེད་ས་མེད་བཀའ་དྲིན་ཆེ་ལགས། གོ་སྐབས་གནང་སྟེ་གི་སྦེ། ཏེ་ངེ་གི་ངོ་མ་འདི་སྣུམ་འཁོར་ཏེ་སྐྱེལ་འདྲེན་བཱས་དང་རྐང་འཁོར་གྱི་ཐོག་ལུ་དྲི་བ་བཀོད་དགོཔ་ཅིག་ཨིན། ཨིན་ཏེ་འབད་རུང་ཡང་ཏེ་ཤིང་མཁར་གོར་གན་གྱི་སྐོར་ལས་ང་ལུ་གསུང་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ། ཤིང་མཁར་གྱི་གོར་གན་གྱི་ལམ་འདི་ལྷུན་རྩེ་རྫོང་ཁག་མ་ཚད་བཀྲ་ཤིས་སྒང་མོང་སྒར་ག་ར་ལུ་སྲོག་ལམ་བཟུམ་ཅིག་ཨིན་ཟེར་ཞུ་དོ་ལགས། ཤིང་མཁར་གྱི་གོར་གན་གྱི་ལམ་འདི་འབྲུག་མཉམ་རུབ་ཚོགས་པའི་སྐབས་ལུ་འགོ་བཙུགས་གནང་ཡི། འདི་ལུ་མཛད་མ་ཚུགས། དམངས་གཙོ་ཚོགས་པའི་སྐབས་ལུ་ཡང་མཛད་གནང་ཡི། འདི་ལུ་མཛད་མ་ཚུགས། འབྲུག་མཉམ་རུབ་ཚོགས་པའི་སྐབས་ལུ་ཐད་རི་བ་རི་ང་བཅས་ཀྱིས་བཏོན་ནི་གི་ཏེ་འདི་ང་ར་གིས་ཁས་ལེན་ཐད་རི་བ་རི་ར་ཕུལ་འོང་ཟེར་ཞུ་དོ། འབད་ཚུན་ད་ལྟོ་མ་ཐོན་མི་འདི་ཡར་ལུ་སེམས་ཅན་རྟ་འཁྱམ་ས་གི་ཏེ་གཙོ་བོ་ས་གོ་ལྟེ་བ་ནང་ལས་ཕར་ཚུདཔ་མས་ཟེར་མས། འབད་ཚུན་ཡར་ལས་བྱ་ཐབས་སྲིད་བྱུས་ལུ་བལྟ་སྟེ་གི་སྦེ་བསྒྱུར་བཅོས་འབད་དེ་ཡར་ཐོག་ཁ་ལས་བཏོན་ནི་ཨིན། བཏོན་མ་ཚུན་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་སའི་དོང་ནང་ལས་ཕར་བཏོན་ནི་གི་སྲིད་བྱུས་ཡང་ཡོད། ཨ་ཡེ་ནང་ལས་ཕར་སའི་དོང་ནང་ལས་སྦེ་བཏོན་ནི་གི་ཁས་ལེན་ཕུལ་གེ་ཟེར་ཞུ་དོ་ལགས། ལགས་སོ། ད་ང་བཅས་ར་གི་སྐྱེལ་འདྲེན་བཱས་དང་ཏེ་རྐང་འཁོར་གྱི་ཏེ་ད་ནཱ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་ཡར་རྒྱས་གཏང་ནི་ཨིན་ཟེར་མས་ལགས། ད་ང་བཅས་རྐང་འཁོར་གྱི་ཏེ་ཡར་རྒྱས་གཏང་དགོ་པ་ཅིན་ཏེ་རྐང་འཁོར་འགྱོ་ས་གི་ས་གོ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་བཟོ་དགོ་པས་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ཏེ་འདི་གི་ས་གོ་འདི་ཏེ་མ་པ་ལས་མིན་འདུག་ཟེར་ཞུ་ནི་ལགས། རྐང་འཁོར་འདི་ཚུ་རླུང་འཁོར་འགྱོ་ས་ལས་ཕར་མི་འདི་ཚུ་རླུང་འཁོར་འགྱོ་ས་ལས་ཕར་འགྱོཝ་མས་ཟེར། འདི་གི་དཀའ་ངལ་སྦོམ་ཤོས་ར་འདི་གི་དཀའ་ངལ་འདུག་ཟེར། ད་ནཱ་གི་ཁ་ཐུག་ལས་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཚུ་འདི་ཉིད་ལག་ལེན་འཐབ་ནི་གི་དོན་ལས་ཏེ་འཆར་གཞི་དང་ཏེ་གཙོ་རིམ་འདི་ཚུ་ག་དེ་སྦེ་ར་ཡོད་ཟེར་ཞུ་ནི། ལགས་སོ་ལགས། ད་རྐང་འཁོར་གྱི་བྱ་ཐབས་མ་བདེཝ་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྐང་འཁོར་བཏང་སྟེ་འགྱོཝ་ད་ལུ་ཏེ་ད་སྟབས་མ་བདེཝ་འདི་སྣུམ་འཁོར་མང་པའི་གི་དཀའ་ངལ་ལས་བརྟེན་ཏེ་ཨིན་ལགས། སྣུམ་འཁོར་མངམ་ད་ལུ་ཏེ་ལམ་ཁ་ལུ་བཏང་དགོཔ་མ་བདེ་བ་སྦེ། གཙོ་བོ་ར་བཱས་འདི་ཏེ་ད་ང་བཅས་ར་གི་ནཱ་སྣུམ་འཁོར་ཉུང་སུ་ཡོད་ས་གི་ས་གོ་ནང་ལས་ཕར་འདི་སྟབས་མ་བདེཝ་མིན་འདུག། ཐིམ་ཕུག་རྫོང་གི་ནང་འབད་བ་ཅིན་མི་མང་སྐྱེལ་འདྲེན་གྱི་བཱས་འདི་ཞབས་ཏོག་ལེགས་ཤོམ་སྦེ་སྤྲོད། དུས་ཚོད་ཁར་ལྷོདཔ་སྦེ། ཆུ་ཚོད་10་སྐར་མ་5་ལུ་ཨིན་ཟེར་བ་ཅིན་ཆུ་ཚོད་10་སྐར་མ་5་ལུ་ལྷོདཔ་སྦེ། དེ་ལས་བརྗེད་ཡར་སོ་ནུག་ཟེར་ཆུ་ཚོད་10་སྐར་མ་10་ལུ་ལྷོདཔ་ཨིན་ཟེར་བ་ཅིན་སྣུམ་འཁོར་བཱས་འདི་ཨ་ནཱ་ལྷོདཔ་འབད་བ་ཅིན་མི་ག་ར་གིས་འདི་ནང་འགྱོ་འོང་ལགས། ཨ་ནི་སྦེ་འབད་བའི་སྒང་ལས་བཱས་ཅིག་ མང་སུ་ཅིག་འགྱོ་མི་མ་གཏོགས་བཱས་དག་པ་ཅིག་འགྱོ་མ་གཏོགས་མི་མང་གི་སྐྱེལ་འདྲེན་མ་གཏོགས་ཏེ་ང་བཅས་ཀྱི་སྒེར་གྱི་སྣུམ་འཁོར་བཙག་ཚར་མ་ཚར་ཅིག་དེ་སྦེ་འགྱོ་མི་ར་མི་འོང་ལགས། ཨ་ནི་སྦེ་མ་འགྱོ་བའི་སྒང་ལས་ཟུར་ཁ་ལས་རྐང་འཁོར་བཏང་མི་གི་ལམ་འདི་ས་གོ་ཐོན་འོང་ལགས། ལམ་འདི་ས་གོ་ཐོན་པའི་སྒང་ལས་དེ་ལས་རྐང་འཁོར་གྱི་བྱ་ཐབས་འདི་དེ་གིས་ར་རང་བཞིན་གྱིས་ར་སེལ་ཏེ་ཡར་འགྱོ་འོང་ཟེར། ཏེ་ང་གིས་འབད་བ་ཅིན་དེ་འབདཝ་ལས་བརྟེན་ཏེ་གིས་སྦེ་མི་མང་གི་སྐྱེལ་འདྲེན་འདི་ཏེ་སྲིད་བྱུས་ལེགས་ཤོམ་སྦེ་བརྩམས། དུས་ཚོད་ཀྱི་སྤུས་ཚད་ག་ར་མི་མང་ལུ་བྱ་ཐབས་བདེ་ཏོག་ཏོ་བཟོ་བ་ཅིན་རང་བཞིན་གྱིས་ར་འདི་སེལ་ཡར་འགྱོ་འོང་ཟེར་ཞུ་དོ་ལགས། ལགས་སོ། ད་ངེ་གི་དྲི་བ་འདི་ཡང་རྐང་འཁོར་གྱི་སྐོར་ལས་ཨིན་ལགས། ད་རྐང་འཁོར་འདི་མ་པ་གནམ་མེད་ས་མེད་ཀྱི་སེལ་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་སྦེ་རང་གི་གཟུགས་ཁམས་འཕྲོད་བསྟེན་ལུ་ཡང་ཕན་ལགས། དེ་འབདཝ་ད་ང་བཅས་ཀྱི་ནང་ལུ་ས་གི་དབྱིབས་ཏེ་ལམ་གྱི་གནམ་མེད་ས་མེད་ཀྱི་ཚད་ཡར་ད་འཛེག་དགོཔ་ད་འདི་སྟབས་མ་བདེཝ་ཡང་མཇལ་ཡི། ང་གིས་ཏེ་ལགས། ཏེ་ནཱ་གིས་འབད་བ་ཅིན་ག་དེ་མཇལ་སྨོ་ལགས། ཏེ་འོས་འབབ་དང་ལྡན་ཏོག་ཏོ་ཡོད་ག་ད་ནེམ་སྦེ། ལགས་སོ་ལགས། ད་རྐང་འཁོར་གྱི་ཐད་ཁར་ལྷོདཔ་ད་ལུ་ང་བཅས་སྤྱིར་བཏང་གི་མར་རྒྱ་གར་གྱི་གཡུས་ཁར་བཏང་མི་ཏེ་སིང་གལ་གིར་ཨ་ནི་གིར་ཕུད་རྡོག་གཅིག་ཡོད་མི་འདི་གིས་འདི་འབད་ར་མི་ཚུགས་པས་ལགས། དེ་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལྟོ་འབད་མི་འདི་མའུན་ཊེན་བའིཀ་ཟེར་གིར་ཁལ་གཅིག་གཅིག་ཨ་ནི་སྦེ་ཡོད་མི་འདི་ཚུ་བཙུགས་སྦེ་འབདཝ་ད་ལུ་ང་ར་གིས་ཡང་འདི་བཏང་སྦེ་ཏེ་ཨ་ལུ་ཚུ་གཞོནམ་ཚུ་གིས་འདི་ཏེ་བཏང་འགྱོ་སྦེ་མཆོང་སྟེ་ཡང་འགྱོཝ་མས་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ང་བཅས་ཀྱི་ཏེ་ད་ཨ་ནི་ད་རྐང་འཁོར་གྱི་ཐད་ཁར་ལྷོདཔ་ད་ལུ་ཕར་ཐིམ་ཕུག་ནང་ཁུལ་གྱི་ཁྲོམ་ནང་འདི་ང་ར་གིས་ར་བཏང་ཡི་ལགས། ཏེ་ཨ་ནི་སྦེ་ཏེ་ད་འདི་བཟུམ་སྦེ་ཤར་ཕྱོགས་བཀྲ་ཤིས་སྒང་ལས་བཏང་སྟེ་ཕར་ཐིམ་ཕུག་ཚུན་ཚོད་ཡང་འགྱོ་མི་ཡོད། ག་དེ་འབད་རུང་ཡང་ང་བཅས་རའི་འབྲུག་རྒྱལ་ཁབ་ནང་གིར་ཡོད་མི་གི་ཏེ་རྐང་འཁོར་འདི་བཏང་པ་ཅིན་འདི་ནང་ལུ་ཏེ་ད་འདི་འོས་འབབ་མེདཔ་ད་འབད་མ་ཚུགསཔ་ག་ནི་ཡང་མིན་འདུག། ཏེ་ང་ར་གིས་ཡང་བཏང་སྟེ་ཡོདཔ་ལས་བརྟེན་ཏེ་གིས་སྦེ་བྱ་ཐབས་བདེ་ཏོག་ཏོ་གཟུགས་ཁམས་ཡང་སྒྲིང་སྒྲིང་ཏེ་མཐའ་འཁོར་ལུ་ཏེ་བཙོག་རླུང་མེད། ཏེ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་དོ་ལགས། ང་ར་གིས་འབད་བ་ཅིན་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་སྐོར་ཐེངས་གཉིས་པ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་ང་བཅས་མཇུག་གི་སྐོར་ཐེངས་འདི་ད་ཁོང་ར་ངོ་ཚབ་བཞི་ལུ་དོ་རུང་ར་གོ་སྐབས་འདྲ་མཉམ་སྦེ་ཕུལ་ཞིནམ་ལས་གིས་སྦེ་ད་མཇུག་བསྡུ་གི་གསལ་བཤད་འདི་ཨིན་ལགས། ད་ཨ་ནི་མཇུག་བསྡུ་གི་གསལ་བཤད་ཀྱི་ནང་ལུ་ཁོང་ར་ད་ཅི་ཡང་འགོ་བཙུགས་གསལ་བཤད་ཀྱི་སྐབས་ལས་ར་ཏེ་ད་ནཱ་མི་སེར་ལུ་ཞུ་དགོཔ་ཡོད་མི་གི་གནད་དོན་ཁག་ཆེ་ཏོག་ཏོ་ག་ཅི་ར་གསུང་ནི་ཡོད་དེ་འབད་དེ་འབད་སོང་ཅི་རུང་ད་ཨ་ནི་མཇུག་བསྡུ་གསལ་བཤད་ཀྱི་ནང་ལུ་གོ་སྐབས་ཡོད། དེ་ང་བཅས་ཀྱི་གོ་རིམ་དང་འཁྲིལ་ཏེ་གིས་སྦེ་མི་སེར་དམངས་གཙོ་ཚོགས་པ་འབྲུག་ཕུན་སུམ་ཚོགས་པ་འབྲུག་ཀུན་མཉམ་ཚོགས་པ་འབྲུག་མཉམ་རུབ་ཚོགས་པ་སྦེ་ཏེ་ད་རིམ་པ་བཞིན་དུ་སྦེ་དེ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་དང་པ་ནཱ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་གསུང་གནང་། དེ་འབདཝ་ད་ད་ལྟོ་གི་འདི་འབད་བ་ཅིན་དུས་ཚོད་འདི་སྐར་མ་2་ལགས། ལགས་སོ། བཀའ་དྲིན་ཆེ་ལགས་ཀརྨ། ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ལགས། ང་བཅས་ལོ་ལྔ་ཕྱག་ཞུ་ནི་གི་གོ་སྐབས་ཐོབ་སྟེ་གིས་གནམ་མེད་ས་མེད་སྐལ་བ་བཟང་ཡི། ང་བཅས་མི་སེར་དམངས་གཙོ་ཚོགས་པ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་རྒྱལ་ཁབ་འདི་ད་ལྟོ་གནམ་མེད་ས་མེད་ཀྱི་ལེགས་ཤོམ་གྱི་ལམ་ཅིག་ནང་ལས་ཕར་འགྱོ་དེས་ཟེར་ཞུ་ནི་ལགས། རྒྱལ་ཁབ་འདི་སྔར་བ་ལྷག་སྟེ་གིས་སྦེ་དོ་རུང་ནཱ་ལས་ཕར་གནམ་མེད་ས་མེད་ལེགས་ཤོམ་སྦེ་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ཏེ་ཨ་ནི་འདི་ལེགས་ཤོམ་ཅིག་འགྱོ་ནི་ཨིན་ན་ད་ཏེ་འདི་བ་མེནམ་ཅིག་སྐྱོ་སུ་ཅིག་སྦེ་འགྱོ་ནི་ཨིན་ན་འདི་ང་བཅས་འབྲུག་མི་ཡོངས་ཀྱི་ཕྱག་ལུ་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་བུ་གིས་ཏེ་ཚོགས་རྒྱན་བཙུགས་གནངམ་ད་ལུ་ད་འདེམས་ངོ་གི་ཐད་ཁར་ལས་འབད་རུང་ཚོགས་པ་གི་ཐད་ཁར་ལས་འབད་རུང་ང་བཅས་བཞི་འདུག་ལགས། ཏེ་གདམ་ཁ་རྐྱབ་ནི་འཇམ་པས་ཟེར་ཞུ་ནི་ལགས། བཞི་གི་གྲས་ཁ་ལས་ཏེ་དྲག་ཤོས་ལས་དྲག་ཤོས་ཅིག་ནང་ལུ་བཙུགས་གནང་ད་ཟེར་ཞུ་ནི་ལགས། བློ་གཏད་ཚུགས་པའི་གི་འདེམས་ངོ་དང་ཚོགས་པ་ཅིག་ལུ། ཏེ་ང་བཅས་མི་སེར་དམངས་གཙོའི་ཚོགས་པ་གིས་ད་ལྟོ་ལོ་ལྔ་གི་ནང་ལུ་འབད་བ་ཅིན་མི་དབང་མངའ་བདག་རིན་པོ་ཆེ་གི་ཏེ་བཀའ་སློབ་བཟང་པོ་གསེར་གྱི་ཐིགས་པ་ལས་མ་འགལ་བ་སྦེ་ཕྱག་ལེགས་ཤོམ་སྦེ་ཞུ་ཡི་ཟེར་ཞུ་ནི་ལགས། ཡར་ལས་བཀའ་སློབ་བཟང་པོ་ལས་ཁྲིད་དེ་གིས་སྦེ་ལཱ་འབདཝ་ད་ལུ་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་རུང་ང་བཅས་ཁས་བླངས་གསལ་བསྒྲགས་ནང་ལུ་འབད་བ་ཅིན་གནམ་མེད་ས་མེད་ཀྱི་ད་གཅིག་བ་གཅིག་དྲག་སྦེ་ཡོད་ཟེར་ཞུ་ནི་ལགས། ང་བཅས་ར་ནཱ་འདེམས་ཁོངས་ནང་ལུ་ཡང་གནམ་མེད་ས་མེད་ལེགས་ཤོམ་སྦེ་ཡོད། ང་བཅས་ཀྱི་ཤིང་མཁར་སྒོ་ར་གི་ལམ་འདི་དང་པ་ཨིན། གཉིས་པ་ལུ་ང་བཅས་ཀྱི་གསོ་བ་དང་ཤེས་རིག་འདི་ནམ་དང་ནམ་ར་འབད་རུང་སྟོང་པ་སྦེ་བཞག་འོང་ཟེར་ཞུ་ནི་ལགས། རིན་མེད་སྟོང་པ་སྦེ་བཞག་འོང་ཟེར། དེ་ལས་ང་བཅས་ར་གི་ཕར་འཇིགས་མེད་རྡོ་རྗེ་དབང་ཕྱུག་གི་སྨན་ཁང་ལྟེ་བ་ནང་ལུ་འདི་རུ་འདི་བཟུམ་ཅིག་ཐིམ་ཕུག་ལུ་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། ཕར་ལུ་ད་ང་བཅས་ར་གི་མཁལ་རྡོག་ཀེན་སར་འདི་ཚུ་གི་སྨན་ཁང་ཡང་སྦོམ་སྦེ་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། འདི་ཅོག་འཐདཔ་སྦེ་ང་བཅས་ཀྱི་ཏེ་ད་ནཱ་གཞུང་གཡོགཔ་འདི་ཚུ་དང་ང་བཅས་སྒེར་སྡེ་འདི་ཚུ་ག་ཏེ་ར་སྡོད་རུང་ཐིམ་ཕུག་དང་དེ་ལས་རྫོང་ཁག་འདི་ཚུ་ནང་ལུ་ཁྱིམ་མེད་པའི་དཀའ་ངལ་འདུག་ལགས། ཨ་ནི་ཚུ་ཡང་དཀའ་ངལ་སེལ་ད་འོང་ཟེར་ཞུ་ནི་ལགས། དེ་ལས་རིམ་ནང་ཡོད་ཟེར། འདི་ཅོག་འཐདཔ་སྦེ་ཆུའི་དཀའ་ངལ་འདུག་ལགས། ཆུ་འཐུང་ཆུ་དང་ཞིང་ཆུ་གི། ཨ་ནི་ཚུ་ཡང་ག་ར་དཀའ་ངལ་སེལ་ཏེ་གིས་སྦེ་ཏེ་ང་བཅས་ཀྱི་ད་དཔལ་འབྱོར་གོང་འཕེལ་འདི་ཡང་གནམ་མེད་ས་མེད་ལེགས་ཤོམ་སྦེ་བཏང་ནི་གི་ཏེ་ང་བཅས་ཀྱིས་ཁས་བླངས་ཕུལ་དོ་ཟེར་ཞུ་ནི་ལགས། ལགས་སོ། འབྲུག་ཕུན་སུམ་ཚོགས་པ་ལགས། བཀའ་དྲིན་ཆེ། ད་འཕྲོ་མཐུད་དེ་གིས་ཞུ་བ་ཅིན་ང་ར་གི་འདེམས་ཁོངས་ཀྱི་ཏེ་ཁས་བླངས་གསལ་བསྒྲགས་དུམ་གྲ་ཅིག་ཞུ་དགོ་པས་ཟེར་ཞུ་ནི། དང་པ་ར་ད་ང་བཅས་ར་ཁག་ཆེ་ཤོས་ཆེ་ཤོས་འདི་ ཤིང་མཁར་གོར་གིང་གི་ལམ་འདི་མས་ལགས། སྔོན་མ་འབྲུག་ཕུན་ཚོགས་ཚོགས་པ་གི་སྒང་ནང་ཡང་ཏེ་འཐུས་ཤོར་སོ་ཡི་ཟེར་ཞུ་ནི་ལགས། ཏེ་འཐུས་ཤོར་དགོ་མི་འདི་ཏེ་ནགས་ཚལ་གྱི་བཅའ་ཁྲིམས་འདི་ཏེ་བསྒྱུར་བཅོས་འབད་མ་ཚུགས་པར་སྦེ་འཐུས་ཤོར་སོ་ཡི་ཟེར། ད་ང་བཅས་ཀྱིས་འཐུས་ཤོར་སོ་ཡི་ཟེར་ཏེ་རོགས་དམངས་གཙོ་ཚོགས་པ་ལུ་ཏེ་མི་སེར་གྱིས་འགན་འཁྲི་གནང་ཡི་ལགས། ཏེ་ཁོང་ཁ་ཐུག་ལས་ཏེ་མ་པ་ཁས་བླངས་ཏེ་འབད་ཡི། ཨིན་དེ་འབད་རུང་ཏེ་ཚགས་མ་ཚུད་ཡི་ཟེར་ཞུ་ནི། ད་ལོག་སྟེ་ར་ཏེ་ང་བཅས་འབྲུག་ཕུན་ཚོགས་ཚོགས་པ་ལུ་ཏེ་མི་ཚུ་གིས་ཏེ་འགན་ཁུར་གནང་པ་ཅིན་ཏེ་ང་བཅས་ཀྱིས་ཏེ་ངེས་པར་དུ་སེལ་ནི་ཨིན་ཟེར་ཞུ་ནི་ལགས། ད་གཉིས་པ་འདི་ཏེ་སོ་ནམ་གྱི་ཞིང་ལམ་འདི་ཚུ་ཏེ་འབད་ཚུགས་པ་ཅིན་ཏེ་ག་ར་བཙུགས་ནཱ་བཏང་ནི་དང་ཏེ་འབད་མ་ཚུགས་པ་ཅིན་ཏེ་བེསི་ཀོར་སི་ཟེར་གནམ་བྱཱར་དགུན་མེད་པར་ཏེ་ག་རི་འགྱོ་ཆོག་ཆོག་བཟོ་ནི་ཨིན་ཟེར་ཞུ་ནི། ད་འཐུང་ཆུ་དང་ཏེ་ཞིང་ཆུ་གི་དཀའ་ངལ་ཡོད་མི་འདི་ཚུ་ཏེ་ག་ར་ངེས་པར་དུ་སེལ་ནི་ཨིན་ཟེར་ཞུ་ནི་ལགས། དེ་ལས་ད་ཤེས་རིག་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ད་ལྟོ་སྒོ་བསྡམས་ཏེ་ཡོད་མི་གི་སློབ་གྲྭ་ཆུང་བ་འདི་ཚུ་ཡང་ཏེ་ལོག་སྟེ་ར་འོས་འབབ་དང་འཁྲིལ་ཏེ་གིས་སྦེ་ལོག་སྟེ་ར་སྒོ་ཕྱེ་ནི་དང་ཏེ་སློབ་གྲྭ་ལྟེ་བ་འདི་ཚུ་ཡང་ཏེ་ཡར་རྒྱས་བཏང་ནི་ཨིན་ཟེར་ཞུ་ནི། ད་མཇུག་མཇུག་ར་ཏེ་ང་བཅས་ར་འབྲུག་མི་ག་ར་གིས་ཐུགས་ཁར་བསྣམ་དགོཔ་འདི་བསྟན་པ་གསུམ་འདི་ཏེ་ཐུགས་ཁར་བསྣམ་ད་ཟེར་ཞུ་ནི་ལགས། དང་པ་སངས་རྒྱས་ཀྱི་བསྟན་པ་དར་བཅུག་ཟེར། གཉིས་པ་རྒྱལ་བརྒྱུད་ཀྱི་བསྟན་པ་དར་བཅུག་ཟེར། གསུམ་པ་དམངས་གཙོ་གི་བསྟན་པ་དར་བཅུག་ཟེར། ད་མཇུག་ཏེ་ང་བཅས་འབྲུག་ཕུན་ཚོགས་ཚོགས་པ་ལུ་ཏེ་ནཱ་སྔོན་མ་ཡང་ཏེ་གོ་སྐབས་རྒྱབ་སྐྱོར་གནང་ཡི་ལགས། ཏེ་ད་ལས་ཕར་ཡང་ཏེ་འཕྲོ་མཐུད་དེ་ར་ཏེ་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ཀུན་མཉམ། ད་ནི་ང་གིས་ནོར་བུ་ལུགས་ཀྱི་བསྟན་བཅོས་ལས་འབད་དེ་ནཱ་གིས་ཞུ་གེ་ལགས། དྲང་པོ་ལྷ་ཡི་ལམ་ཡིན་ལ། གཡོ་སྒྱུ་ཆེ་ན་འདྲེ་ཡི་ལམ། ལམ་འདི་གཉིས་ལས་ལྷ་དང་ནི། བདུད་ཀྱི་སྒོ་རུ་འཇུག་པ་ཡིན་ཟེར། ད་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ལམ་ཁ་འཇམ་ནང་ལུ་ལྷོད་དེ་ཡོད་ཟེར་ཞུ་དོ་ཁ་འགྲེལ་ནང་ལགས། ད་ལམ་འདི་ལེགས་ཤོམ་ནང་འགྱོ་ན་ད་ཟོགཔ་ནང་འགྱོ་ན་2018ཀྱི་བཙག་འཐུ་གི་འདི་ཐག་བཅད་འོང་ཟེར་ཞུ་དོ་ལགས། ད་ད་ལྟོ་ཚུན་ཚོད་ང་བཅས་ཀྱི་དམངས་གཙོ་གི་རིང་ལུགས་ཀྱི་མི་སེར་འདི་ཚུ་གནམ་མེད་ས་མེད་ཁ་ཤས་ཡར་སོང་ལགས། མི་སེར་གྱི་དོན་ཧིང་ལུ་ཚ་གྱང་བཙུགས་ནུག་ལགས། འདྲོག་བཅུག་ནུག། དེ་འདི་དམངས་གཙོ་རིང་ལུགས་ཀྱི་ལེགས་ཤོམ་མེན་པས་ཟེར་ཞུ་དོ་ལགས། ཏེ་ལ་ལུ་ཅིག་གིས་ཚོགས་པ་ལ་ལུ་ཅིག་གིས་རྒྱབ་སྐྱོར་པ་འདི་ཚུ་གིས་ཏེ་ང་བཅས་ཀྱི་ཚོགས་པ་འདི་ཞབས་ལྔ་དང་རྒྱབ་ལས་ཐུགས་ཁར་ཡོད་མི་གི་ཚོགས་པ་ཅིག་ཨིན་ཟེར། འདི་རྩ་དང་སྤུ་ལས་མི་བདེན་ཟེར་ཞུ་དོ་ལགས། གི་ལྔ་དང་རྒྱབ་ཟེར་མི་འདི་ཕྱག་འཚལ་བའི་རྟེན་ཨིན། ང་བཅས་སྲིད་ནང་ལུ་རྩ་མ་གཏོགས་ནི་གི་འདི་རྩ་དང་སྤུ་ལས་ར་མེན། འདི་ཞབས་འདྲེན་ཨིན་ཟེར་ཞུ་དོ། འདི་ནཱ་འདི་ཚུ་གིས་གནམ་མེད་ས་མེད་ཐུགས་ཁར་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ད་ང་ར་འབད་དེ་འབད་རུང་ར་ཚ་གྱང་ཡོད་དེ་གིས་ནི་ནཱ་འཛུལ་འཛུལཝ་ཨིན་ལགས། ང་འཛམ་གླིང་སྤྱི་ཚོགས་ནང་ལུ་གཏན་འཇགས་ཀྱི་ལཱ་འབད་དེ་སྡོད་ཡི་ལགས། ང་ར་གིས་མ་དངུལ་འབད་དེ་འབད་རུང་ཐོབ་ཁུངས་འབད་དེ་འབད་རུང་ཟླཝ་རེ་ནང་འབུམ་12རེ་ཐོབ་སྟེ་གིས་སྡོད་ཡི། ཏེ་ང་རྒྱབ་ཁར་བཅུག་སྟེ་གིས་སྦེ་ནཱ་ལུ་འོང་མི་འདི་གཙོ་བོ་ར་ཚ་གྱང་ཡོད་ནི་དེ་གིས་ཨིན་ལགས། ང་བཅས་ཆ་མཉམ་གྱིས་མ་མཛད་པ་ཅིན་ག་གིས་མཛད་ནི་སྨོ་ལགས། ང་བཅས་ར་གི་མ་འོངས་པ་འདི་ང་བཅས་ར་གིས་ར་བཟོ་དགོ་ལགས། ནཱ་གིས་མ་བཟོ་བ་ཅིན་ག་གིས་བཟོ་ནི་སྨོ་ལགས། ང་བཅས་ར་གིས་མ་བཟོ་བ་ཅིན་ག་གིས་བཟོ་ནི་སྨོ་ཟེར་ཞུ་དོ། འདི་གནམ་མེད་ས་མེད་ཐུགས་བསམ་ནཱ་གིས་རྒྱ་ཆེ་ས་ལས་གནང་སྟེ་གིས་སྦེ་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་སོ། ལགས་སོ་ལགས། ད་ད་ཅི་གི་ཏེ་ད་འབྲུག་ཕུན་སུམ་ཚོགས་པའི་སྐབས་ལུ་ཤིང་མཁར་གོར་གན་གྱི་ལམ་འཐུས་ཤོར་སོང་བའི་སྐོར་ལས་ཡང་ཁས་ལེན་མཛད་ཅི་ལགས། མི་སེར་དམངས་གཙོ་ཚོགས་པའི་སྐབས་ལུ་ཡང་ཚགས་ཁར་མ་ཚུད་པའི་སྐོར་ལས་ཏེ་འདི་ངོས་ལེན་མཛད་ཅི་ལགས། ཏེ་ད་ད་ཅི་གོང་ལས་ཞུ་དོ་བཟུམ་སྦེ་འབྲུག་མཉམ་རུབ་ཚོགས་པའི་སྐབས་ལུ་ཐད་རི་བ་རི་ལོ་ལྔ་གི་ནང་ལུ་ཏེ་ཐབས་ཤེས་བཏོན་ཏེ་གིས་སྦེ་ཏེ་ང་བཅས་ཀྱི་ལྷུན་རྩེ་རྫོང་ཁག་གི་གཞུང་ལམ་སྲོག་ཐག་བཟུམ་འདི་ཏེ་ཐད་རི་བ་རི་ར་ཕུལ་ནི་གི་ཁས་ལེན་ལགས། དེ་ལས་གཅིག་འདི་ང་བཅས་ར་གི་ད་ལྟོ་གཡུས་སྒོ་ཁ་ནང་ལས་ཕར་སྣུམ་འཁོར་ལམ་རེ་རེ་གཉིས་གཉིས་མ་ལྷོད་མི་སོ་ནམ་གྱི་ཞིང་ལམ་འདི་ཚུ་ཡང་བཏོན་ནི། དེ་ལས་དེ་བཟུམ་སྦེ་ད་རེས་ཀྱི་དཔྱེ་འབད་བ་ཅིན་མར་སྨན་སྦིས་བཙན་མཁར་གྱི་རྒེད་འོག་ནང་འབད་བ་ཅིན་མར་སྟག་གི་ལ་ལས་ཕར་ད་འདི་དབུ་མཁར་ཚུན་ཚོད་འགྱོ་ཚུགས་པས་ལགས། གསེབ་ལམ་དག་འདི་ང་བཅས་སྒང་རྫོང་སྨིན་བྱེད་ཀྱི་ས་གོ་ནང་གསེབ་ལམ་མིན་འདུག་ལགས། ཨ་ནི་ཏེ་སྣུམ་འཁོར་གྱི་ལམ་མཐུད་འབྲེལ་འབད་མ་ཚུགས་པར་ཡོད་མི་སོ་ནམ་གྱི་ཞིང་ལམ་འདི་ཚུ་ག་ར་ཏེ་འདི་ནང་ལུ་འདི་བཟུམ་སྦེ་གསརཔ་བཏོན་དགོ་མི་འདི་ཚུ་བཏོན། བེསི་ཀོར་བྱིན་མི་བྱིན། སྣུམ་རྩི་ནག་བཏང་དགོ་པའི་གི་ས་གོ་དང་འོས་འབབ་དཔལ་འབྱོར་གྱི་ལས་སྣ་ཡོད་མི་འདི་ཚུ་ལུ་འདི་ནང་རྩི་ནག་བཏང་། འདི་བཟུམ་འབད་ནི་ལགས། དེ་ལས་ཏེ་ད་གཙོ་བོ་ར་ཏེ་ད་ང་དགོངསམ་ཞུ་སྟེ་འབྲུག་རྒྱང་བསྒྲགས་ནང་ལས་ལཱ་བཀོ་བཞག་སྟེ་འོང་མི་འདི་ཡང་ཏེ་ང་ར་རྒྱང་བསྒྲགས་ནང་ལཱ་འབད་ད་ཅི་གི་ལཱ་འབད་འབདཝ་ད་ལུ་མི་སེར་གྱི་སྐྱིད་སྡུག་མཐོང་ཡ་གཞུང་གི་སྲིད་བྱུས་ཧ་གོ་ང་ར་གི་ལཱ་གཡོག་ཡང་བཀོ་བཞག་སྦེ་འོང་མི་འདི་ཁྱེད་ལུ་ཕྱག་ཕྱིད་ཞུ་ནི་སྦེ་ཏེ་བཅར་མི་འདི་འདི་ཨིན་ཟེར་ཞུ་དོ་ལགས། ཏེ་ད་ནཱ་ངེའི་མཉམ་རོགས་བཟུམ་སྦེ་ང་འབུམ་12དེ་རེ་མིན་འདུག་ལགས། ཨིན་དེ་འབད་རུང་ཡང་ང་བཅས་རའི་འབྲུག་རྒྱལ་ཁབ་ནང་འབད་རུང་ཡང་ང་50དེ་རེ་མཛད་དོ་ཡི་ལགས། ད་ 50,000་འདི་ཡང་བཀོ་བཞག་སྦེ་ང་རའི་གི་རྒྱལ་རྫོང་ཁག་ནང་ལུ་ང་གིས་ཞབས་ཏོག་ཅིག་ཞུ་ཚུགས་པ་ཅིན་ང་ཤི་རུང་ཡང་བསམ་པ་རྫོགས་ནི་མས་ཟེར། ཏེ་འདི་བཟུམ་མནོ་བསམ་བཏང་སྟེ་སྦེ་བཅར་ཡི་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཁྱེད་ཆ་ཁྱབ་ཀྱིས་ཏེ་ད་ང་བཅས་ར་གིས་ཏེ་ད་ལེགས་ཤོམ་སྦེ་ཐུགས་བསམ་བཞེས་ཞིནམ་ལས་ཏེ་རྒྱབ་སྐྱོར་གང་དྲག་མཛད་གནང་སྟེ་གིས་ཧེ་མ་གི་འདས་པའི་གི་གཞུང་འདི་ཚུ་གིས་ཕྱག་ལཱ་མཛད་ཅི་ལགས། བཀའ་དྲིན་ཆེ། དེ་འབདཝ་ད་བཀའ་དྲིན་འདི་ཧིང་ཁར་བཞག་དགོ་ཟེར་ཞུ་དོ་ལགས། ཚོགས་རྒྱན་གྱི་ཐོག་ལས་འདི་མི་སེར་གྱི་ད་རེས་དམངས་གཙོ་གི་རིང་ལུགས་འདི་ཁེབ་ས་བཏོན་ཏེ་སྦེ་མཛད་གནང་ཟེར། ཏེ་ཚོགས་རྒྱན་འདི་གདམ་ཁ་འདི་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་ད་རེས་འདེམས་ཁོངས་གྲོས་བསྡུར་གྱི་ལས་རིམ་འདི་ད་ཨ་ནེམ་ཅིག་སྦེ་མཇུག་བསྡུ་ཡི་ལགས། ད་ཨ་ནེ་འབདཝ་ད་ལུ་ད་ང་བཅས་ར་གི་ད་རེས་ཀྱི་ནཱ་གི་གོ་རིམ་དང་འཁྲིལཝ་ད་ལུ་མི་སེར་དམངས་གཙོ་ཚོགས་པ། འབྲུག་ཕུན་སུམ་ཚོགས་པ། དེ་ལས་འབྲུག་ཀུན་མཉམ་ཚོགས་པ། འབྲུག་མཉམ་རུབ་ཚོགས་པ་ཨིན་པས་ལགས། ད་ཨ་ནི་ཚོགས་པ་བཞི་གི་སྒང་ཟུར་སྨིན་བྱེད་འདེམས་ཁོངས་ཀྱི་ངོ་ཚབ་བཞི་གི་ཁ་ཐུག་ལས་ནཱ་ལས་མར་ཏེ་གསལ་བཤད་དང་དྲི་བཀོད་ཀྱི་ལས་རིམ་འདི་ཚུ་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ཕུལ་གནང་ཡི། ད་ཨ་ནི་འབདཝ་ད་ད་ང་བཅས་ར་གི་ནཱ་སྒང་ཟུར་སྨིན་བྱེད་འདེམས་ཁོངས་ཀྱི་མི་སེར་འདི་ཚུ་གི་ཁ་ཐུག་ལས་ཚོགས་པ་བཞི་ག་ལུ་ར་ཨིན་ཏེ་འབད་དེ་འབད་ཟེར་ཅི་རུང་ར་ཏེ་རང་སོ་སོ་གི་ཚོགས་རྒྱན་ཕུད་རྡོག་གཅིག་འདི་ཏེ་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་ག་གིས་ང་བཅས་ར་གི་འབྲུག་རྩ་བ་གསུམ་ལུ་ཏེ་ཕྱག་ཕྱི་ཞབས་ཏོག་ཞུ་ཚུགས་ག་ཟེར་མི་འདི་ལུ་ཐུགས་བཞེད་གནང་སྟེ་གིས་སྦེ་བཙུགས་ནི་འདི་ཁག་ཆེ་ཟེར་ཏེ་ང་བཅས་ལས་རིམ་བཟོ་མི་གི་ཁ་ཐུག་ལས་ཐུགས་ཀྱི་དྲན་གསོ་སྦེ་ཞུཝ་ཨིན། ད་ད་རེས་ལས་རིམ་མཇུག་བསྡུཝ་དང་གཅིག་ཁར་ལུ་དང་པ་ང་བཅས་ར་ནཱ་ལྷུན་རྩེ་རྫོང་ཁག་གི་རྫོང་ཁག་བཙག་འཐུ་སྤྱི་ཁྱབ་རྫོང་བདག་གིས་གཙོས་ཏེ་དེ་ལས་ནཱ་གི་འགོ་དཔོན་དེ་ལས་ང་བཅས་ར་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ནཱ་བཙག་འཐུ་གི་འགོ་དཔོན་དང་ལས་བྱེདཔ་དེ་བ་ལྷག་སྦེ་དོ་རུང་ནཱ་ང་བཅས་ར་གི་ལྷུན་རྩེ་འབྲིང་རིམ་སློབ་གྲྭ་གོང་མའི་གི་སློབ་དཔོན་དབུ་འཛིན་དང་སློབ་དཔོན་ཆ་ཁྱབ་ཀྱིས་གནམ་མེད་ས་མེད་མཉམ་འབྲེལ་མཛད་དེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་དུས་ཚོད་ཁར་ལུ་མ་བཏུབ་བཏུབ་སྦེ་ཏེ་ཨ་ནི་བཟུམ་ཅིག་འགོ་འདྲེན་འཐབ་ཚུགས་མི་འདི་ཏེ་འདི་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཨིན། འདི་ལུ་ང་བཅས་ལས་རིམ་ཏེ་བཟོ་མི་འབྲུག་རྒྱང་བསྒྲགས་ལས་འཛིན་དང་ཏེ་བཙག་འཐུ་ལྷན་ཚོགས་མཉམ་འབྲེལ་གྱི་ཐོག་ལས་སྦེ་ར་ཏེ་ལས་རིམ་འདི་དེ་སྦེ་འགོ་འདྲེན་འཐབ་དོ། ང་བཅས་ཀྱི་ཁ་ཐུག་ལས་ཏེ་ནཱ་བུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རེས་དུས་ཚོད་བཏོན་ཏེ་གིས་སྦེ་ཏེ་ནཱ་བུ་མ་ཁོམ་པར་རང་སོ་སོ་གི་འདེམས་ཁོངས་ནང་ལས་ཕར་ཏེ་བྱོན་པའི་གི་དུས་ཚོད་ཨིན་རུང་ང་བཅས་ལུ་མཉམ་འབྲེལ་ལག་ལེན་ཅིག་མཛད་དེ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ཡ་ལགས། མཇུག་བསྡུ་ཡི་ལགས།